ད་ད་རིས་ང་བཅས་ཀྱི་ལས་རིམ་ད་རྒེད་འོག་གོང་འཕེལ་གྱི་ལས་འཆར་དང་དེ་གི་གྲུབ་འབྲས་བསྐྱར་ཞིབ་ཀྱི་ལས་རིམ་ད་རིས་ཀྱི་དེ་བཟུམ་ཅིག་འབད་བ་ཅིན་ནཱ་ཧཱ་རྫོང་ཁག་གསར་མ་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ང་བཅས་ར་ཧཱ་རྫོང་ཁག་གསར་མ་རྒེད་འོག་གི་ནང་ལུ་ཏེ་སྤྱི་འོག་ལྔ་ཨིན་པས། ཏེ་འདི་ནང་གི་འདི་བ་ལམ་སྤྱི་འོག་དང་ལྗང་ཁ་ན་སྤུ་ཏོག་ན་སྤྱི་འོག་དེ་ལས་རྡོ་རིང་གླངམོ་ཆེ་ན་གི་སྤྱི་འོག་ཤར་རི་སྤྱི་འོག་དེ་ལས་གླང་མ་ནོར་བུ་སྒང་སྤྱི་འོག་ཟེར་ཁོང་སྤྱི་འོག་ལྔ་ཨིན་པས། དེ་ལས་ད་སྤྱི་འོག་ལྔ་གི་ནང་ལས་ཁོང་ར་ཚོགས་པ་ལྔ་དེ་དང་འདྲཝ་སྦེ་ཏེ་དེ་ལས་ད་སྤྱི་འོག་ནང་ལས་ཏེ་ཁོང་ར་གོ་ཤེས་ཉན་ཤེས་ཀྱི་ཏེ་མི་ངོམ་དག་པ་ཅིག་ནཱ་བྱོན་ཏེ་གི་སྦེ་ཡོད། དེ་ལས་ད་ནཱ་ང་ར་དང་གཅིག་ཁར་འབད་བ་ཅིན་ཏེ་གསར་མ་རྒེད་འོག་གི་ཏེ་ས་གནས་གཞུང་གི་ཁྲི་འཛིན་ཁོ་ར་གི་མཚན་འདི་འབད་བ་ཅིན་ཚེ་རིང་སྟོབས་རྒྱས། དེ་ལས་ནཱ་ང་བཅས་ར་གསར་མ་རྒེད་འོག་གི་ཏེ་བདག་སྐྱོང་འགོ་དཔོན་ཨིན་པས། མོ་ར་གི་མཚན་འདི་འབད་བ་ཅིན་ཕུན་ཚོགས་ཆོས་སྒྲོན། དེ་ལས་ས་གནས་གཞུང་གི་ཁྲི་འཛིན་འོགམ་གསར་མ་རྒེད་འོག་གི་སེང་གེ་རྣམ་རྒྱལ་ཏེ་ད་ནཱ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ད་མ་པ་ནཱ་བུ་གིས་ང་བཅས་ཀྱི་ལས་རིམ་གྱི་ཁ་ཐུག་ལས་ང་ར་གིས་ལེགས་ཤོམ་སྦེ་ར་གོ་བ་ཤེས་ཏེ་གི་སྦེ་ཕུལ། ཏེ་ཁྱེད་ཆ་ཁྱབ་ཀྱིས་ལེགས་ཤོམ་སྦེ་ཏེ་ཧ་གོ་གོ་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་རྒེད་འོག་གོང་འཕེལ་གྱི་ལས་འཆར་དང་གྲུབ་འབྲས་བསྐྱར་ཞིབ་ཀྱི་ལས་རིམ་འདི་ནང་ལུ་ད་སྤྱི་འོག་སྤྱི་འོག་ནང་ལས་ཕར་དང་པ་ང་བཅས་ར་གི་ཏེ་གཡུས་སྒོ་ནང་ལས་སྦེ་ཏེ་མི་སེར་འདི་ཚུ་ལུ་ཏེ་དགོས་མཁོ་ཆེ་བའི་གི་མཐུན་རྐྱེན་ཏེ་དེ་ལས་ཏེ་ང་བཅས་ར་ལས་འཆར་འདི་བཟོ་སྟེ་གི་སྦེ་ས་གནས་གཞུང་གི་ས་ཁོངས་ནང་ཕུལ་བའི་གི་སྐབས་འདི་ལུ་ག་ར་བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་ག་ཏེ་ལུ་ཁག་ཆེཝ་འདུག་ག། ཏེ་དེ་ལས་ག་ཏེ་ལུ་འདི་ཁག་མ་ཆེ་བར་འབད་དེ་གི་སྦེ་ཁག་ཆེ་བའི་ས་ཁོངས་ནང་ལུ་ཏེ་རྒྱབ་སྐྱོར་འབད་དགོཔ་འདུག་ག། ཏེ་དེ་ལས་འདི་ཚུ་ག་ར་བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་འབད་ཞིནམ་ད་ད་འདི་ནང་ང་བཅས་ར་གི་སྤྱི་འོག་ནང་ལས་ཕར་གོང་འཕེལ་གྱི་ལས་འཆར་འདི་ཚུ་འཐུང་ཆུ་ཨིན་པས། ཟམ་ཨིན་པས། དེ་ལས་སོ་ནམ་ཞིང་ལམ་ཨིན་པས་མང་ཤོས་ཅིག། དེ་ལས་འདི་དང་རིགས་བསྒྲེས་ཏེ་གི་སྦེ་ཏེ་སྒོ་ནོར་དང་ནགས་ཚལ་གཞན་དང་གཞན་ང་བཅས་ར་ད་གཡུས་སྒོ་ནང་ལས་ཕར་ག་ར་འདི་ནང་ལུ་ལས་འཆར་འདི་གི་ནང་ན་ལུ་ཚུདཔ་ཨིན། ཨ་ནི་འབདཝ་ད་འདི་གི་ནང་ལས་གཙོ་རིམ་བཟུང་སྟེ་གི་སྦེ་ཏེ་ད་ཕྱག་ལཱ་མཛད་མཛད་པའི་གི་གྲུབ་འབྲས་ག་དེ་སྦེ་བྱུང་སྟེ་ཡོད་ག། ཏེ་དེ་ལས་འདི་ལས་བརྟེན་ཏེ་གི་སྦེ་མི་སེར་ལུ་ཕན་ག་དེ་སྦེ་ཐོགས་ཏེ་ཡོད་ག། དེ་ལས་ལ་ལུ་ཅིག་ཕྱག་ལཱ་མཛད་པའི་གི་སྐབས་འདི་ལུ་ཏེ་སྟབས་མ་བདེཝ་རེ་ཐོན་ཏེ་འོང་། ལ་ལུ་གྲོས་འཆར་ཕུལ་ཏེ་གི་སྦེ་ཏེ་མི་སེར་གྱི་ཁ་ཐུག་ལས་འདི་ནང་ལུ་གོང་འཕེལ་གྱི་ལས་འཆར་དང་འདི་ཚུ་ཕུལ་ཏེ་གི་སྦེ་འབདཝ་ད་ཏེ་ས་གནས་གཞུང་གི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་དང་ཏེ་ད་འདི་ཚུ་མ་ཐོབ་པའི་གི་གནས་སྟངས་རེ་ཤར་ཤར་འོང་། ཏེ་འདི་ཚུ་ག་ར་ང་བཅས་ར་བསྟུན་གྲོས་འབད་དེ་གི་སྦེ་ཏེ་ད་ནཱ་གསར་མ་རྒེད་འོག་རྐྱངམ་ཅིག་མེན་པར་ཧཱ་རྫོང་ཁག་གཅིག་གི་མི་སེར་འདི་དང་འདྲཝ་སྦེ་རྫོང་ཁག་20གི་མི་སེར་ཡོངས་ཀྱིས་ཏེ་ག་ར་གིས་ཏེ་མཁྱེན་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་ཚུ་ང་བཅས་ར་ག་ར་ཏེ་སྦ་གསང་མེད་པར་འབད་དེ་གི་སྦེ་ད་རིས་ཀྱི་ང་བཅས་གྲོས་བསྡུར་གྱི་ལས་རིམ་འདི་ནང་ལུ་ཏེ་ད་ལས་རིམ་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་ནཱ་ལས་ཕར་འགོ་འདྲེན་འཐབ་སྟེ་གི་སྦེ་ཕུལ་ནི་འགོ་བཙུགས་གེ་ཟེར་ཞུ་ནི་སྦེ་ཨིན། ད་དང་པ་ང་བཅས་ར་ནཱ་ཁྲི་འཛིན་གྱི་ཁ་ཐུག་ལས་གསར་མ་རྒེད་འོག་གི་ཁྲི་འཛིན་ཚེ་རིང་སྟོབས་རྒྱས་ཀྱི་ཁ་ཐུག་ལས་སྤྱིར་བཏང་ང་བཅས་ར་གོང་འཕེལ་ལས་འཆར་གྱི་ཏེ་ད་འདི་ཚུ་འཆར་གཞི་ཚུ་ག་དེ་སྦེ་ཡོད་ག། ཏེ་ཕྱག་ལཱ་ག་དེ་སྦེ་མཛད་ཅི་ག། གྲུབ་འབྲས་ག་དེ་སྦེ་བྱུང་ཡི་ག། དེ་གིས་ཕན་ག་དེ་སྦེ་ཐོགས་ཅི་ག། དེ་གི་ཏེ་ལོ་རྒྱུས་མདོར་བསྡུས་ཅིག་ང་བཅས་ད་རིས་ལས་རིམ་འགོ་བཙུགསཔ་དང་འབྲེལ་ཏེ་གི་སྦེ་དང་པ་ནཱ་ལས་སྦེ་གསུང་གནང་ཟེར་ཞུ་ནི་སྦེ་ལགས། ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་དང་པ་ཅིག་ད་འཆར་གཞི་11པ་གི་ཏེ་མཇུག་གི་ལོ་དང་ཏེ་གཉིས་པ་ད་འཆར་གཞི་12པ་གི་ཏེ་ལོ་ངོ་ལྔ་གི་ཏེ་འཆར་གཞི་དང་འཁྲིལ་ཏེ་གྲུབ་འབྲས་འདི་ཚུ་ག་དེ་སྦེ་ར་བྱུང་ཡི་ཟེར་བ་ཅིན་ད་ཅི་ད་ང་བཅས་ཀྱིས་བལྟཝ་ད་ལུ་ད་འཆར་གཞི་11པ་ནང་འབད་བ་ཅིན་ད་ང་བཅས་ར་ནཱ་གསར་མ་རྒེད་འོག་ནང་གི་ཏེ་ལོ་ལྔ་གི་ཏེ་ཨ་ནི་བ་ཇེཊ་སི་ལིང་ཟེར་སླབ་ཨིན་པས། ཏེ་ལོ་ལྔ་གི་ཏེ་ཡོངས་བསྡོམས་ཀྱི་མ་དངུལ་འབད་བ་ཅིན་ཏེ་ཧ་ལམ་ས་ཡ་24ལྷགཔ་ཅིག་གིས་མིན་འདུག་ཟེར། ཏེ་ད་རུང་ད་ལྟོ་ནཱ་ང་བཅས་ར་འཆར་གཞི་12པ་གི་ཏེ་བགོ་བཀྲམ་གྱི་ཏེ་མ་དངུལ་གྱི་ཚད་གཞི་ཅིག་ཞུ་འབད་བ་ཅིན་ཏེ་འདི་ནང་འདི་ཧ་ལམ་ས་ཡ་55དང་འབུམ་དགུ་ཏེ་སྟོང་ཕྲག་66དེ་ཅིག། ཏེ་ཨ་ནི་ཁྱད་པར་ཅིག་བལྟཝ་ད་ལུ་ཏེ་ཧ་ལམ་ད་འཆར་གཞི་11པ་དང་ཏེ་འཆར་གཞི་12པ་གི་ཏེ་བ་ཇེཊ་གི་ཁྱད་པར་འདི་ཏེ་ཧ་ལམ་ས་ཡ་30དེ་ཅིག་གི་ཏེ་ཡར་སེང་འགྱོ་སྟེ་གི་སྦེ་ཡོད་ཟེར། ཏེ་ཅིག་ད་ང་བཅས་ཀྱི་ཁ་ཐུག་ལས་ཏེ་དང་པ་ཅིག་འཆར་གཞི་11པ་གི་ཏེ་རུང་འཆར་གཞི་དང་འཁྲིལ་འཁྲིལཝ་གི་ཏེ་ལཱ་མཇུག་བསྡུ་དགོཔ་ཡོད་མི་འདི་ཚུ་ཏེ་གཙོ་རིམ་དང་འཁྲིལ་མཇུག་བསྡུ་ཡི་ཁར་ཏེ་ད་འཆར་གཞི་12པ་གི་ཏེ་ཡོངས་བསྡོམས་མ་དངུལ་གྱི་ཚད་གཞི་དང་འཁྲིལ་ཏེ་གི་སྦེ་ཏེ་གཙོ་རིམ་འདི་ཚུ་སྒྲིག། ཏེ་གཙོ་རིམ་དང་འཁྲིལ་ང་བཅས་ར་ལོ་ལྟར་བཞིན་དུ་ཏེ་གཞུང་ལས་ཆ་འཇོག་གྲུབ་གནང་མི་གི་ཏེ་མ་དངུལ་གྱི་ཚད་གཞི་ཐོག་ལུ་སྦེ་ཏེ་ལཱ་འབད་དེ་ར་ཡོད་ཟེར། ཏེ་ཅིག་ད་ང་བཅས་ར་ཁག་ཆེ་ཤོས་ར་ད་ང་བཅས་ར་འཆར་གཞི་གི་ལས་སྣ་འདི་ཚུ་གཙོ་རིམ་སྒྲིག་པའི་སྐབས་ལུ་ཏེ་དང་པ་ཅིག་ང་བཅས་ར་གོ་སྐབས་འདི་ག་ར་ད་རུང་དམངས་གཙོ་གི་ལམ་ལུགས་དང་འཁྲིལ་ཏེ་འདི་ཚུ་གི་དབང་ཚད་ག་ར་མར་མི་སྡེ་གི་ཏེ་མི་སེར་ལུ་ཕུལ། ཏེ་མི་སེར་གྱི་ཁ་ཐུག་ལས་གཙོ་རིམ་འདི་ཚུ་སྒྲིག་ཞིནམ་ཏེ་ནཱ་ང་བཅས་ར་རྒེད་འོག་ཚོགས་སྡེ་ནང་ལུ་ཏེ་ཚར་གཅིག་བཙུགས། ཏེ་འདི་ནང་ལུ་ད་ང་བཅས་ར་ཕྱི་གསལ་རྐྱབ། ཏེ་ཕྱི་གསལ་རྐྱབ་དགོ་མི་འདི་ཏེ་ང་བཅས་ཀྱིས་འཆར་གཞི་བརྩམ་པའི་སྐབས་ལུ་ཏེ་ལོ་ལྔ་གི་ཏེ་བ་ཇེཊ་གི་ཚད་གཞི་དང་འཁྲིལ་ ཏེ་འབད་དགོ་ནི་འདི་གིས་ཏེ་ཨ་ནཱ་ལུ་ཕྱི་གསལ་རྐྱབ། ཏེ་ད་གལ་སྲིད་ད་མི་སེར་གྱི་ཁ་ཐུག་ལས་རོགས་ཁག་ཆེ་བའི་གི་ཏེ་ལས་སྣ་ཡོད། ཏེ་ང་བཅས་ཀྱི་བ་ཇེཊ་ཚད་གཞི་གིས་ལོང་མ་ཚུགས་འབད་བ་ཅིན་ཏེ་འདི་ཚུ་ང་བཅས་ཀྱིས་བཀོ་མ་བཞག་པ་ཅིན་ཏེ་རྫོང་ཁག་གི་ཏེ་ལོ་ལྔ་གི་འཆར་གཞི་ནང་བཙུགས་ནི་གི་དོན་ལུ་སྦེ་ཏེ་རྫོང་ཁག་ལས་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་ཏེ་ཕུལ་སྲོལ་ཡོད་ཟེར། ཏེ་ད་ནཱ་ང་རའི་གི་ནཱ་བཟུམ་ཅིག་འབད་བ་ཅིན་ཏེ་ཡོངས་བསྡོམས་ང་བཅས་ཀྱི་རྒེད་འོག་གི་ཚད་གཞི་གི་མ་དངུལ་གྱིས་བདའ་མ་ཟུན་པར་ཏེ་མི་སེར་གྱི་ལུ་ཁག་ཆེ་བའི་གི་ལས་སྣ་ཡོངས་བསྡོམས་འབད་བ་ཅིན་ཏེ་དྲུག་དེ་ཅིག་ཏེ་ཡར་ལུ་ཕུལ། ཏེ་ཨིན་རུང་ད་རྫོང་ཁག་ནང་ཡང་ད་ཁོང་ར་གི་ལོ་ལྟར་ལོ་ལྔ་གི་ཏེ་འཆར་གཞི་དང་འཁྲིལ་ཏེ་གཙོ་རིམ་སྒྲིག་བཀོད་ལས་དོན་ཏེ་ནཱ་ལས་ཡར་ལས་སྣ་ཁག་དྲུག་ཕུལ་རུང་ཏེ་ཁག་དྲུག་ག་ར་འདི་ཏེ་ཡར་ལས་ངོས་ལེན་འབད་མ་ཚུགས་ཟེར། ཏེ་ཨིན་རུང་ཏེ་ལས་སྣ་ཁག་གཉིས་ཏེ་འདི་ཚུ་གི་ཐད་ཁར་མ་དངུལ་ཡང་ཧ་ལམ་ཏེ་འབོར་ཆེ་ཏོག་ཏོ་སྦེ་ར་ཡོད་ཟེར། ཏེ་གཅིག་ད་ཕར་གྱངས་ཁ་ནང་དང་སྤུ་ན་ཁ་གི་ཏེ་ལྷ་ཁང་གསར་བཞེངས་ཀྱི་དོན་ལུ་ཏེ་ཧ་ལམ་འབུམ་50་དེ་ཅིག། ཏེ་གཅིག་མར་གླང་པ་ནུབ་སྒང་གི་ཏེ་ས་གནས་ཉ་ཤུ་ཐང་ནང་ལུ་ཏེ་སྣུམ་འཁོར་འགྲོ་འགྲུལ་འབད་བཏུབ་པའི་གི་ཟམ་བཟོ་སྐྲུན་གྱི་དོན་ལུ་ཏེ་འདི་ནང་ཡང་ཏེ་འབུམ་70་དེ་ཅིག། ཏེ་གཞན་མི་གི་ལཱ་གི་ཐད་ཁར་འདི་ད་ང་བཅས་ར་ད་ད་རེས་ནངས་པ་ང་བཅས་ར་གཡུས་སྒོ་གི་གནས་སྟངས་དང་འཁྲིལ་ཏེ་འདི་ནང་ཏེ་ཉིད་ལས་ང་བཅས་ར་ནཱ་ས་དམར་རྒེད་འོག་གི་མི་སེར་ག་ར་ཏེ་དོམ་ཅིག་གྲོང་གསེབ་ཀྱི་གཡུས་ཁ་ལས་ཕར་ཏེ་གཉིས་པ་ཁོང་གི་ཉིན་ལྟར་གྱི་མི་སེར་གྱི་འཚོ་སྐྱོང་གི་ལཱ་ག་ར་ཏེ་སྒོ་ནོར་དང་སོ་ནམ་ལུ་བརྟེན་སྡོད་མི་ཅིག་འབདཝ་ད་ལུ་ཏེ་ཁོང་གི་ལས་སྣ་གི་ཐད་ཁར་འདི་ཧ་ལམ་ཏེ་ག་ར་རྒྱ་ཆེ་ཤོས་ར་ཏེ་ལམ་ཉམས་བཅོས་འབད་ནི་ལམ་གསརཔ་བཏོན་ནི་དེ་ལས་གྲོང་གསེབ་འཐུང་ཆུ་དེ་ལས་ང་བཅས་ར་ད་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ཞིང་ཆུ་དང་དེ་ལས་སྣུམ་འཁོར་གྱི་ཟམ་ཏེ་ཨ་ནི་བཟུམ་ཐོནམ་ཨིན་པས། ཏེ་ཨ་ནི་འདི་ཚུ་འདི་ང་བཅས་ཀྱི་ཏེ་ང་བཅས་ར་གི་རྒེད་འོག་གི་མ་དངུལ་ཚད་གཞི་དང་འཁྲིལ་ཏེ་གཙོ་རིམ་སྒྲིག་ཏེ་གཙོ་རིམ་སྒྲིག་མི་དང་འཁྲིལ་ཏེ་ཏེ་ང་བཅས་ཀྱིས་ད་ལྟོ་གོ་རིམ་སྦེ་ལཱ་འབད་བའི་བསྒང་ར་ཡོད་ཟེར། སྤྱིར་བཏང་ལུ་འབད་བ་ཅིན་སྤྱི་འོག་ལྔ་གི་ནང་ལུ་ད་གྲུབ་འབྲས་ཀྱི་ཐད་ཁར་ལས་ཨིན་པ་ཅིན་བརྒྱ་ཆ་ག་དེ་ཅིག་གི་རྩིས་གྲུབ་འབྲས་བྱུང་སྟེ་གིས་སྦེ་ཡོད་ག་དང་ད་ལྷག་འཕྲོ་ག་དེ་ཅིག་དེ་ཅིག་ཡོད་ག་ཨ་ནེམ་ཅིག་གསུང་གནང་མས་ལགས། བརྒྱ་ཆ་ལས་བརྩི་བ་ཅིན། ལགས་སོ་ལགས། ད་ནི་སྤྱིར་བཏང་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ད་ང་བཅས་ར་འཆར་གཞི་12པ་གི་ཏེ་ལོ་ལྔ་གི་མ་དངུལ་གྱི་ཚད་གཞི་འདི་འབད་བ་ཅིན་ཏེ་ས་ཡ་54་དང་འབུམ་9་སྟོང་ཕྲག་65་དེ་ཅིག་ཨིན་པས་ལགས། ཏེ་ཨ་ནཱ་ལས་ད་སྤྱིར་བཏང་གི་གྲུབ་འབྲས་ཐོན་མ་གི་འདི་ཏེ་ང་བཅས་ཀྱིས་ད་ལྟོ་ས་གོ་ནང་ལུ་ཏེ་འཆར་ལོ་གསུམ་གྱི་ཏེ་ལཱ་ཏེ་ལོ་གཉིས་ཀྱི་འདི་ལཱ་ཁ་བ་རི་བ་ཏེ་འགོ་ཡང་བཙུགས་ཏེ་མཇུག་ཡང་བསྡུ་ཏེ་མ་དངུལ་གྱི་ཟད་རྩིས་འདི་ཚུ་ཡང་ཏེ་ག་ར་སྒོ་བསྡམས་ཏེ་ར་ཡོད་ཟེར། ཏེ་ད་འཆར་ལོ་གཅིག་གི་འབད་བ་ཅིན་ཏེ་ད་ལྟོ་ལཱ་འབད་བའི་བསྒང་སྦེ་ཏེ་ད་འཆར་གཞི་འཆར་ལོ་བཞི་པ་གི་འབད་བ་ཅིན་ཏེ་ད་ལྟོ་ང་བཅས་ཁ་ཐུག་ལས་འདི་ཏེ་རོགས་མི་སེར་དང་གཅིག་ཁར་ལུ་གྲོས་བསྟུན་འབད་ཏེ་ད་འཆར་ལོ་བཞི་པ་ནང་ལུ་ཏེ་འཆར་གཞི་12པ་གི་གཙོ་རིམ་དང་འཁྲིལ་ཏེ་ལཱ་འབད་མ་ཚུགས་པར་ཏེ་ལུས་ཡོད་མི་འདི་ཚུ་ཏེ་ནཱ་ལས་ཕར་ད་སོང་པའི་གི་འཆར་གཞི་གི་ཏེ་མ་དངུལ་བགོ་བཀྲམ་ལྷོདཔ་ཅིག་ཏེ་འགོ་བཙུགས་ནི་སྦེ། ཏེ་ཨ་ནི་འབདཝ་ད་ལུ་ད་ང་ར་གི་བརྒྱ་ཆ་ལས་བལྟ་འབད་བ་ཅིན་ཏེ་ཧ་ལམ་བརྒྱ་ཆ་ལས་ཏེ་59་དེ་ཅིག། ཏེ་དེ་ད་ང་བཅས་ར་ནི་མ་དངུལ་བགོ་བཀྲམ་ཕུལ་སྐབས་ལུ་ཏེ་འགོ་དང་པ་གི་འཆར་ལོ་ནང་འདི་ཨ་ཙི་ཅིག་ཉུང་སུ་ཅིག་མས་ལགས། ཏེ་བར་ན་ད་འཆར་ལོ་གཉིས་པ་དང་གསུམ་པ་ནང་འབད་བ་ཅིན་ཏེ་ང་བཅས་ར་བརྒྱ་ཆ་འབད་རུང་ཏེ་ཨ་ཙི་ཅིག་སྦོམ་སུ་ཅིག་སྦེ། ཏེ་ད་མཇུག་མཇུག་གི་འཆར་ལོ་ནང་ཏེ་ཨ་ཙི་ཅིག་མར་དམའ་སུ་ཅིག་སྦེ་འབདཝ་ད་ལུ་ཏེ་ད་ལྟོ་ཡོངས་བསྡོམས་ཀྱིས་འབད་བ་ཅིན་ད་ཧ་ལམ་བརྒྱ་ཆ་59་དེ་ཅིག་འདི་ཏེ་གྲུབ་འབྲས་འོང་ལགས། གྲུབ་འབྲས་ཐོན་ཏེ་ར་ཡོད་ཟེར། ད་ནཱ་ང་བཅས་ར་ཚོགས་པ་དང་མི་སེར་ཚུ་གི་ཁ་ཐུག་ལས་ད་གོང་འཕེལ་གྱི་ལས་འཆར་དང་དེ་གི་གྲུབ་འབྲས་འདི་ཚུ་ད་སྤྱི་འོག་ལྔ་གི་ནང་ལུ་ད་ཆུ་དྭངས་མ་ཉ་ཚོ་སྦེ་ད་ལྟོ་ནཱ་ཁྲི་འཛིན་གྱི་ཁ་ཐུག་ལས་རེ་རེ་བཞིན་དུ་གསུངས་ཏེ་ཨ་ནི་འབདཝ་ད་ད་ཁྱོད་ར་གི་ཁ་ཐུག་ལས་དཔེར་ན་བ་ལམ་སྤྱི་འོག་གི་ནང་བཟུམ་ཅིག་འབད་བ་ཅིན་ད་ལྟོ་ནཱ་ལས་ཁྲི་འཛིན་གྱིས་གསུངས་མི་འདི་ཚུ་ཏེ་ཁྱོད་ར་གི་མི་སེར་གྱིས་ཕུལ་མི་ལྟར་དུ་སྦེ་ར་ཏེ་འདི་ཚུ་ལེགས་ཤོམ་སྦེ་ད་གྲུབ་འབྲས་བྱུང་ཡི་ག། དེ་ལས་འདི་ནང་ལུ་སྟབས་མ་བདེ་བའི་གི་ཏེ་གནས་སྟངས་རེ་ཤར་མ་ཤར་ཨ་ནི་ཅིག་ག་ཅི་ལོ་བ་ལམ་སྤྱི་འོག་གི་ཚོགས་པ་རྒྱལ་ཚད་ཁ་ཐུག་ལས་ཅིག་གསུང་གནང་ཤིག། ང་བཅས་ར་ཡར་ཁྲི་འཛིན་གྱིས་སྦེ་ད་ཡར་མར་གསལ་གནང་མི་འདི་དང་གཅིག་ཁར་ཏེ་ད་ང་ར་གི་ནཱ་སྤྱི་འོག་བ་ལམ་ནང་བཟུམ་ཅིག་འབད་བ་ཅིན་ཏེ་ད་སོ་ནམ་ཚོང་ཁང་འདི་གཞི་བཙུགས་འབད་དེ་གིས་སྦེ་ད་ཡོདཔ་ཅིག་ལོ་ཏེ་ལྔ་དྲུག་དེ་ཅིག་ཏེ་འགྱོ་དོ་ལགས། ཏེ་ཨིན་རུང་ད་ལྟོ་འདི་ཕར་ཏེ་ང་བཅས་ར་མི་སེར་ལུ་ཏེ་ཞབས་ཏོག་འདི་ད་ལྟོ་ཏེ་ཐོབ་མ་ཚུགས་པར་ཡོད་ཟེར་ཞུ་ནི། ད་ཨིན་རུང་ཡང་ང་བཅས་ཀྱིས་ནཱ་ལས་ཏེ་མི་སེར་གྱི་ཞུ་བ་དང་འཁྲིལ་ཏེ་སྦེ་ང་བཅས་ཀྱིས་སྤྱི་འོག་ལས་སྦེ་རྒེད་འོག་ལུ་ཏེ་རྒེད་འོག་གིས་སྦེ་ང་བཅས་ར་ནཱ་ལས་ཏེ་ཡར་ང་བཅས་ར་རྫོང་ཁག་ཚོགས་འདུ་ནང་ལུ་ཏེ་གྲོས་ཆོད་འདི་ཏེ་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ད་ང་བཅས་ར་ས་གཞི་ལེགས་བཅོས་ཀྱི་ཁ་ཐུག་ལུ་ཏེ་སྟབས་མ་བདེཝ་ཅིག་ཏེ་སྦོམ་སྦེ་ར་ཏེ་ཡོད་ཟེར་ཞུ་ནི་ལགས། ཏེ་དེ་ཞུ་དགོ་མི་ད་མ་པ་ང་བཅས་ར་འཆར་གཞི་12པ་བརྩམས་པའི་སྒང་ལུ་ཏེ་ང་བཅས་ར་རྒེད་འོག་ནང་ལུ་ཏེ་ང་བཅས་ར་འཆར་གཞི་ནང་ལུ་བཙུགས་ཏེ་ང་བཅས་ར་འཆར་ལོ་དང་པ་ནང་ལུ་ང་བཅས་ཀྱིས་ནཱ་རྒེད་འོག་ཁོངས་ལས་མ་དངུལ་ལས་འབུམ་གསུམ་དེ་ཅིག་ང་བཅས་ར་ཏེ་ཨ་ནི་མར་ཁུ་ང་བཅས་ར་གིས་བླུགས་སྦེ་ཏེ་ཌོ་ཟར་ཡར་རྫོང་ཁག་གི་ཁ་ཐུག་ལས་སྦེ་དེ་སྦེ་འབད་ནི་སྦེ་བཞག་སྦེ་ཏེ་འགོ་བཙུགས་ནི་སྦེ་འཆར་གཞི་འདུག་ལགས། ཨིན་རུང་ཏེ་ཤུལ་ལས་རོགས་སོ་ནམ་ལྷན་ཁག་གི་ཁ་ཐུག་ལས་ ད་རྫོང་ཁག་སོ་ནམ་གྱི་ཁ་ཐུག་ལས་ད་ས་གཞི་ལེགས་བཅོས་འདི་ང་བཅས་ར་ག་ར་ཏེ་སྤྱི་འོག་ག་ར་ནང་ལུ་ཁྱབ་ཚུགསཔ་སྦེ་ཏེ་ང་བཅས་ར་ལས་འགུལ་གྱི་ཁ་ཐུག་ལས་སྦེ་ཏེ་དེ་སྦེ་འབད་ནི་ཨིན་ཟེར། ཏེ་གསུམ་ལས་བརྟེན་གསུམ་དེ་ལས་ང་བཅས་ར་ཞལ་འཛོམས་འདི་ཚུ་ཚོགས་མི་སེར་འདི་ཚུ་གཅིག་ཁར་གྲོས་བསྟུན་འདི་ཚུ་འབད་སྦེ་ག་ར་འཆར་གཞི་འདི་ཚུ་བརྩམས་ཏེ་ལཱ་ཡང་ཧ་ལམ་ཅིག་ནང་ལས་ཁོང་གི་ཁ་ཐུག་ལས་རུང་ཡར་ལས་འགོ་བཙུགས་ཅི་ལགས། འགོ་བཙུགས་སྦེ་ཟླཝ་གཅིག་དེ་ཅིག་འབད་སྦེ་ཏེ་ཨ་ནཱ་ལས་ཏེ་ང་བཅས་ར་འདི་གྲོ་ཟར་འདི་ཕར་ལཱ་ཁག་ཆེ་དྲགས་ཅིག་ཐོན་ཅི་ཟེར་སླབ་སྦེ་དེ་ལས་ཏེ་འབག་འགྱོ་སྦེ་ཏེ་ད་ད་ལྟོ་བར་ན་ཡང་ཏེ་ལྷོད་མ་ཚུགས་ལགས། ཁྱེད་ཀྱི་སྤྱི་འོག་ནང་ལུ་ད་གོང་འཕེལ་གྱི་གྲུབ་འབྲས་ཚུ་ག་དེ་སྦེ་བྱུང་སྟེ་གི་སྦེ་ད་ཁྱོད་ར་མི་སེར་གྱིས་ཞུ་བ་ཕུལ་མི་ལྟར་དུ་སྦེ་ག་དེ་སྦེ་གྲུབ་འབྲས་བྱུང་ཡི་ག། དེ་ནང་ལས་ཕར་ཏེ་ད་མ་དངུལ་ཚུ་ག་དེ་སྦེ་འབོར་ཆེ་ཏོག་ཏོ་ག་དེ་སྦེ་བཏང་ཡི་ག། དེ་ལས་དེ་མ་ཚད་ཏེ་ད་ལྟོ་ནཱ་ཚོགས་པ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཡིབ་ཆ་ཧ་ལམ་ཨ་ནི་སྦེ་བལྟཝ་ད་ལུ་ག་ར་ཕན་ཐོགས་སྦེ་ར་མི་སེར་ལུ་གྲུབ་འབྲས་ལེགས་ཤོམ་སྦེ་བྱུང་མི་གི་ལོ་རྒྱུས་ཨིན་པས། ད་སྟབས་མ་བདེ་མི་ཅིག་འདི་ང་བཅས་ར་ཕར་ང་བཅས་ར་ཨོམ་དང་མར་དར་ཚིལ་གྱི་ཨ་ནི་ཁྱིམ་ཅིག་བཟོ་སྟེ་གི་སྦེ་དེ་ནང་ལས་བཀྲམ་སྤེལ་འབད་ས་གི་ས་གོ་ཨ་ནི་ཞབས་ཏོག་འདི་ད་ལྟོ་ཐོབ་མ་ཚུགས་པར་ཡོད་པའི་ལོ་རྒྱུས་མས་སྨོ་ལགས། ཅིག་ཨ་ནི་ཨིན་པས། དེ་ལས་ཅིག་ས་གཞི་ལེགས་བཅོས་ཀྱི་ཁ་ཐུག་ལས་ཀྱི་ཏེ་ད་སྟབས་མ་བདེ་བའི་གི་ལོ་རྒྱུས་ཅིག་ཨིན་པས། ནཱ་མི་སེར་ཁ་ཐུག་ལས་ད་ལྟོ་ནཱ་ཚོགས་པ་དང་ཁྲི་འཛིན་གྱིས་གསུངས་མི་འདི་ནང་ལུ་དོགས་པ་རེ་མེད་ག་ལགས། ག་དེ་སྦེ་ཡོད་གོ། ད་ཅི་ཕར་ང་བཅས་ཀྱི་ཨ་ནི་སོ་ནམ་ཚོང་ཁང་འདི་སྐོར་ལས་ཞུ་མི་འདི་སོ་ནམ་ཚོང་ཁང་འདི་ད་ང་བཅས་ཀྱིས་བལྟཝ་ད་ཏེ་རྒེད་འོག་ཁ་ཐུག་ལས་ཀྱི་ད་ང་བཅས་ཚོགས་པ་ཁ་ཐུག་གི་ལཱ་འདི་ཏེ་ས་གོ་འདི་ཚུ་སྤྲོད་དེ་ད་མ་བཏུབ་བཏུབ་སྦེ་འབད་ལས་འདི་ལཱ་འདི་མཇུག་བསྡུ་ཚར་ཡི་ཟེར་ཞུ་ནི། ཏེ་འདི་ནང་ལུ་མཐུན་རྐྱེན་བཙུགས་ནི་གི་ཐད་དུ་སོངམ་ད་ལུ་ཏེ་ད་རེས་ཨ་ཙི་ཅིག་གཞུང་ཡང་ཏེ་ད་ཨ་ཙི་ཅིག་རྒྱལ་ཁབ་ནང་སྟབས་མ་བདེཝ་སྡོདཔ་ལས་བརྟེན་ཏེ་སྦེ་ཏེ་ཨ་ཙི་ཅིག་བཙུགས་མ་ཚུགསཔ་འོང་ནི་མས་ཟེར་ཏེ་ང་བཅས་ཀྱི་སེམས་ཁ་ལུ་འདི་འབབ་སྟེ་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་འདི་ནང་ལུ་ཏེ་ད་སྟབས་བདེཝ་མ་བདེཝ་སྦོམ་ཅིག་ཞུ་ནི་མེད། ཨིན་རུང་ཏེ་འདི་ཅིག་ཁྲལ་བཙུགས་གནང་ཚུགས་པ་ཅིན་ཏེ་ང་བཅས་མི་སེར་ལུ་ཏེ་ཨ་ཙི་ཅིག་ཕན་ཐོགས་ནི་མས། ལག་ཆ་དང་སོན་དང་ཨ་ནི་ཚུ་གི་ཐོག་ལས་ཐོགས་ནི་མས་ཟེར་ཞུ་ནི། ཏེ་ཅིག་ང་བཅས་ཨ་ནི་ས་གཞི་ལེགས་བཅོས་འབད་ནི་འདི་སྐོར་ལས་འདི་ཏེ་ང་བཅས་ནཱ་མི་སེར་དང་ཚོགས་པ་བར་ན་སྟབས་མ་བདེཝ་ཅིག་ཨ་ཙི་ཅིག་སྦོམ་སྦེ་ཐོན་ཡོད་ཟེར་ཞུ་ནི། སྔོན་མ་འབད་བ་ཅིན་ཏེ་ད་དང་པ་ར་ང་བཅས་ནཱ་བར་ལམ་ནང་འབད་བྱིན་ནི་ཟེར། ཏེ་ང་བཅས་ཀྱི་གྲོས་འཆར་འདི་ཏེ་ང་བཅས་ནཱ་སྤྱི་འོག་ནང་འཛོམས་འདུ་རྐྱབ་སྟེ་ར་བཀོད་བཀོདཔ་ཨིན། ཏེ་འདི་ལེགས་ཤོམ་ཅིག་སྦེ་འགྱོ་མ་བཏུབ་པའི་ཁར་ཏེ་དེ་ལས་ཚར་གཅིག་བར་ན་ཁོ་ནང་ལས་ཏེ་ད་ཨེགས་ཀ་བེ་ཊར་མཛོ་བཟུམ་ཅིག་འོངམ་སྦེ་འབདཝ་ཨིན་ཟེར། མི་སེར་འདི་ཚུ་གིས་འདི་མེན་མཛོ་ཟེར་སླབ་སྟེ་ལགས། ཨ་ནི་སྦོམ་ཤོས་ཨ་ནི་ཅིག་འབད་མི་ཅིག་འོང་ལགས། ད་ཨ་ནི་གིས་ལཱ་ག་དེ་འབད་མ་ཚུགས། འབད་མི་ཚུགས་མི་འདི་མེདཔ་གཏོང་ཡར་སོ་ཡི་ཟེར། ཏེ་ཨིན་རུང་ཏེ་རུང་ད་རིས་ནངས་པ་ཏེ་ད་སོ་ནམ་གྱི་ཁ་ཐུག་ལས་འབད་དེ་ར་ཏེ་ཚ་ངེས་གཏན་འབད་བྱིན་ནི་ཟེར་སླབ་སྟེ་སྦེ་ཡོད། ཏེ་གཞན་འདི་སྟབས་མ་བདེཝ་ག་ནི་མེད། ཏེ་ད་ཨོམ་ལེགས་བཅོས་འབད་ནི་གི་དོན་ལས་ཁྱིམ་འདི་ཚུ་གྲུབ་མ་བཏུབ་བཏུབ་སྦེ་འབད་ས་ཡི། འདི་ཚུ་འབད་ས་ཡི། ཏེ་ཅིག་ང་བཅས་ནཱ་ལུ་ཏེ་ད་ག་ཅི་ཡོདཔ་སྨོ་ཟེར་བ་ཅིན་ད་ང་བཅས་ཀྱི་ཁྲི་འཛིན་དང་ཏེ་དེ་ལས་ནཱ་ད་རྒེད་འོག་བདག་སྐྱོང་དེ་ལས་ནཱ་ག་ར་བཞུགས་ཏེ་ར་ཡོད། ད་ང་བཅས་ནཱ་ལུ་མི་སེར་ལུ་སྟབས་མ་བདེ་མི་ཅིག་ཏེ་ཁོང་གིས་བཀོད་དགོ་པས་ཟེར་འབདཝ་ད་མ་བཀོད་པར་བཞག་དོ་དོ་ཡང་མི་བཏུབ་པས་ལགས། ཏེ་ད་སྒོ་ནོར་གྱི་ཁ་ཐུག་ལས་དང་སོ་ནམ་གྱི་ཁ་ཐུག་ལས་ཁོང་གིས་ཨ་ཙི་ཅིག་ཏེ་ཁོང་དང་གཅིག་ཁར་སྤུ་ལས་ར་མཇལ་མི་ཚུགས་པས་ཟེར། ཏེ་མཇལ་དགོཔ་ད་རུང་ཏེ་ད་གོ་ནོར་སྦེ་ཨ་ནི་སྦེ་འགྱོ་དགོ་པས། ད་ཨ་ནི་འབད་ནི་འདི་ཁོང་ཅིག་ནཱ་ར་སྡོད་མ་དགོ་པས་ན་ཏེ་ད་སྡོད་དགོ་པས་ཡོད་ག་ར་ཟེར་གྱི་ཏེ་དྲི་བ་ཅིག་ཏེ་ནཱ་ང་བཅས་ཀྱི་ཁྲི་འཛིན་ཁ་ཐུག་ལུ་ཞུ་དོ་ལགས། ད་ད་ལྟོ་ང་བཅས་ར་མར་བར་ལམ་སྤྱི་འོག་གི་ནང་ལས་ད་ཚོགས་པ་དང་ཏེ་ད་ལས་མི་སེར་གྱི་ཁ་ཐུག་ལས་ད་སྟབས་མ་བདེཝ་ཅིག་འདི་ད་རེས་ང་བཅས་ར་སོ་ནམ་ཚོང་ཁང་འདི་གི་ཏེ་ཞབས་ཏོག་འདི་ཕྲན་ཚེགས་ཅིག་ཐོབ་མ་ཚུགས་པར་ཡོད། ཏེ་འདི་ག་དེ་སྦེ་ཨིན་ན་ཟེར་མི་ཁོང་དོགས་པ་ཅིག་ཆགས་ཏེ་ཨིན་པས། དེ་ལས་ཅིག་འདི་ས་གཞི་ལེགས་བཅོས་ཀྱི་ཐད་ཁར་ཨིན་པས། ད་ཨ་ནི་ནང་ལུ་ཁྲི་འཛིན་འོགམ་ལུ་གོ་སྐབས་ཅིག་ཕུལ་ཏེ་ཡོད་པས། ད་འདི་ང་བཅས་ར་ས་གནས་གཞུང་གི་ཁ་ཐུག་ལས་ག་དེ་སྦེ་མཛད་དོ་ག། ཏེ་ནཱ་ལས་འདི་གི་ཐབས་ལམ་ཅིག་སྟོན་ནི་གི་ས་གོ་ནཱ་ལས་ར་ཡོད་ག། ཏེ་ཡང་འདི་འབྲེལ་བ་ཡོད་པའི་གི་དབང་འཛིན་འདི་ཚུ་དང་གཅིག་ཁར་ནཱ་བུ་གིས་འབད་དེ་འབད་ས་ཅིག་རུང་ག་དེ་སྦེ་མཛད་དོ་ག། ཨ་ནི་དོགས་སེལ་ཅིག་ཕུལ་གནང་དགོ་ནི་མས་ལགས། ད་ད་ལྟོ་ང་བཅས་ར་བར་ལམ་ནང་སྤྱི་འོག་ནང་གི་ཏེ་ཐད་ཁར་ཨིན་མས་ལགས། ཏེ་དང་པ་ར་ཏེ་ང་བཅས་ར་སོ་ནམ་གྱི་ཏེ་ཚོང་ཁང་འདི་ཏེ་ད་མ་བཏུབ་བཏུབ་སྦེ་ཏེ་རྐྱབ་བཞག། ད་ཏེ་འདི་ནང་ལུ་ཏེ་ལག་ལེན་འཐབ་པའི་སྐབས་སུ་ལུ་ཏེ་ད་སོ་ནམ་གྱི་ཁ་ཐུག་ལས་ཏེ་ད་རུང་ཡང་འདི་ནང་ལུ་ཏེ་མཐུན་རྐྱེན་འདི་ཚུ་ཏེ་མ་ཚང་པ་ལས་བརྟེན་ཏེ་བསམ་པ་རྫོགས་མ་ཚུགས་ཟེར། ཏེ་གཞི་བཙུགས་འབད་མ་ཚུགས་པ་ལས་བསམ་པ་རྫོགས་མ་ཚུགས་ཟེར་བའི་གི་ཏེ་དྲི་བ་ཨིན་མས་ཟེར་ཞུ་དོ་ལགས། ཏེ་ད་དེ་ང་བཅས་ནཱ་ད་ལྟོ་ཏེ་ཅིག་ང་བཅས་ར་ཚོགས་པ་འདི་ཚུ་གིས་ག་ར་གིས་མཁྱེན། ཏེ་རྒེད་འོག་ཚོགས་སྡེ་ནང་འབད་འབད་ས་ཅིག་རུང་ཏེ་དེ་གི་སྐོར་ལས་ཏེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་འབད། ཏེ་ཚར་ལེ་ཤ་ཅིག་ར་ང་བཅས་ར་ནཱ་ལུ་ཚོགས། ནཱ་ལས་འབད་ཞིནམ་ད་ལུ་ཏེ་ང་བཅས་ར་གི་ཏེ་ད་རྫོང་ཁག་ཚོགས་འདུ་ནང་ལུ་ཏེ་དེ་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་བཀོད་བཀོད་ས་ར་ཡོད་ཟེར་ཞུ་དོ་ལགས། ཏེ་ཡར་བཀོད་དེ་འབད་འབད་ས་ཅིག་རུང་ཏེ་ཡར་བཀོད་པའི་སྐབས་སུ་ལས་ཏེ་རུང་སོ་ནམ་གྱི་ཁ་ཐུག་ལས་ཏེ་དེ་ལུ་ཏེ་ངོས་ལེན་ཡོད། ཏེ་རྒྱབ་སྐྱོར་ཡོད། ཏེ་ད་ནཱ་ལུ་ཏེ་ད་ན་ཧིང་བཟུམ་ཅིག་འབད་བ་ཅིན་ཏེ་གློག་མེ་འདི་ཨ་ཙི་བཙུགས་མ་ཚུགས་པར་ཏེ་དུས་ཡུན་ཨ་ཙི་ཅིག་ལུས་ཅི། ཏེ་ཤུལ་ལས་ད་ལྟོ་ར་ང་བཅས་ར་སྣུམ་འཁོར་གྱི་ཏེ་མར་ད་སྐྱེལ་འདྲེན་འབད་བའི་སྐབས་སུ་ལུ་ཏེ་པར་ཀིང་འདི་ཚུ་གི་ཐད་ཁར་ལྷོདཔ་ད་ཏེ་ཨ་ཙི་ཅིག་ཏེ་གནམ་བྱཱར་ཏེ་ཆར་ཆུ་ལས་བརྟེན་འབདཝ་ད་ལུ་ཨ་ཙི་ཅིག་ལཱ་ཁག་འདུག་ཟེར། ཏེ་ཨ་ནི་གིས་འབདཝ་ད་ཏེ་ད་ཕར་རྒྱ་ཆེ་ས་སྦེ་ཨ་ཙི་བཟོ་འབདཝ་ད་ལུ་ཏེ་དུས་ཚོད་ཨ་ཙི་ཅིག་འགོར་སྦེ་འབད་ཞིནམ་ད་ལུ་ཏེ་ད་འདི་ཚུ་ཡང་ག་ར་གྲུབ་ད་ལེགས་ཤོམ་སྦེ་ར་ཡོད་ཟེར། ཏེ་རྩིས་སྤྲོད་ང་བཅས་ཀྱིས་རྩིས་ལེན་འབད་ཞིནམ་ད་ལུ་ཏེ་ད་རུང་ཡང་ཏེ་རྫོང་ཁག་ཚོགས་འདུ་ནང་ལུ་ཏེ་དེ་སྦེ་ར་ཏེ་ཞུ་སྟེ་ར་ཡོད། ཏེ་ཨ་ནི་སྦེ་ཞུ་ཡོད་པའི་སྐབས་སུ་ལུ་ཏེ་ཡར་ལས་ཏེ་སོ་ནམ་གྱི་ཁ་ཐུག་ལས་ཏེ་ཕྲན་བཅོས་ར་ཏེ་རྒྱབ་སྐྱོར་མཛད་གེ་ཟེར་ཏེ་དེ་སྦེ་ར་གསུངས་གསུངས་ས་ར་ཡོད་ཟེར་ཞུ་ནི་ལགས། སྤྱིར་བཏང་ང་བཅས་ར་མི་མང་ག་ར་སོ་ནམ་གྱི་ཏེ་ལཱ་ལུ་ཏེ་གཙོ་བོ་བཏོན་སོ་ནམ་གྱི་ལཱ་འབད་དགོ་ནི་བཏོན་ཏེ་ཏེ་ད་དེ་ནང་ལུ་ཏེ་ས་གཞི་ལེགས་བཅོས་ཅིག་འབད་ཞིནམ་ད་ལུ་འབད་བ་ཅིན་ཏེ་ན་གཞོན་འདི་ཚུ་ལུ་ཕན་ཐོགས་འདུག་པ་ལགས། ད་མང་ཤོས་ཅིག་ཏེ་གཡུས་ཁ་ལུ་ལཱ་འབད་འབདཝ་ད་ལུ་ཏེ་དང་ཕུ་བཟུམ་སྦེ་ད་སྟ་རི་བཏོག་རྩི་དང་ཏེ་ད་གླང་རྨོ་འབད་ནི་འདི་ཏེ་ག་ར་ཏེ་འཚེར་སྣང་སྐྱེ་ས་ཅིག་ཨིན་པས། ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་དམིགས་ཡུལ་འདི་ཏེ་སོ་ནམ་ལུ་གཙོ་བོ་བཏོན་ཚུགས་པ་ཅིན་ཟེར། ཏེ་ཨ་ནི་འབདཝ་ད་འཕྲུལ་གླང་འདི་ཚུ་བཙུགས་འབདཝ་ད་ལུ་ཏེ་ད་ལྟོ་ནཱ་ས་གཞི་གི་ཏེ་ཚོགས་པ་དང་ནཱ་གསུང་དོ་བཟུམ་སྦེ་ཏེ་ཨ་ཙི་ཅིག་གྱེས་པ་ཡོདཔ་ད་ཏེ་སྟབས་མ་བདེ་ཁག་ཁ་སྦེ་དེ་ཚུ་ལེགས་བཅོས་འབད་ནི་ཨིན་ཟེར་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ཁ་ཙ་ཁ་ཉིནམ་ཚར་གཅིག་འགོ་བཙུགས་ཅི་ལགས། ཏེ་བཙུགས་ཏེ་འབད་དེ་འབད་ས་ཅིག་རུང་ཏེ་ད་དེ་བ་ཁག་ཆེཝ་གིས་ཏེ་ང་བཅས་ར་སོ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 ་སྦེ་ཐོན་སྦེ་འགྱོཝ་ད་ལུ་ཏེ་ནཱ་ལས་དེ་སྒང་ཏེ་མེ་ཏོག་འགྲེམས་སྟོན་གྱི་འགྲེམས་ཆས་ཐོན་སྦེ་སྦེ་ཏེ་འགྲོ་སོང་འདི་དེ་སྦེ་ཏེ་ཡར་སོ་ཡི་ཟེར་ཞུ་ནི། ཏེ་ཤུལ་ལས་ད་རུང་ང་བཅས་ཀྱི་འདི་ཁ་ཐུག་ལས་ཏེ་ནཱ་ཚོགས་པའི་ཁ་ཐུག་ལས་ང་བཅས་རྒེད་འོག་ལུ་ཏེ་གསུངས་གསུངས་ས་ར་ཡོད། ཏེ་རྒེད་འོག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཁྲི་འཛིན་གྱི་ཁ་ཐུག་ལས་ཏེ་ཡར་དེ་སྦེ་ར་ཏེ་འཕྲོ་མཐུད་དེ་ར་འགོ་བཙུགས་དགོ་པས་ཟེར་ཞུ་ཞུ་ས་ར་ཡོད། ཏེ་དེ་ཚུ་ཡར་ལས་སོ་ནམ་གྱི་ཁ་ཐུག་ལས་ཕྲན་བཅོས་ར་རྒྱབ་སྐྱོར་གནང་གེ་ཟེར་དེ་སྦེ་ར་གསུངས་ཏེ་ཡོད་ཟེར་ཞུ་ནི་ལགས། མི་སེར་ལུ་ཁག་ཆེཝ་འདི་ར་ང་བཅས་ར་རྫོང་ཁག་སོ་ནམ་དང་སྒོ་ནོར་གྱི་འགོ་དཔོན་ཨིན། དེ་ལས་ནཱ་ལས་འབད་ཞིན་ན་དེ་ལས་རྒེད་འོག་ནང་ལས་ཕར་སོ་ནམ་རྒྱ་སྐྱེད་འགོ་དཔོན་དང་སྒོ་ནོར་རྒྱ་སྐྱེད་འགོ་དཔོན་ཟེར་ཏེ་ད་དེ་སྦེ་བཙུགས་གནང་སྟེ་གིས་སྦེ་ཡོད། ཏེ་ད་འདི་ཚུ་ང་བཅས་ར་མི་སེར་དང་ཐད་ཀར་འབྲེལ་བ་འཐབ་ནི་འདི་ཁོང་ཨིན་པས་ལགས། ཏེ་ད་ལྟོ་ནཱ་ལས་རོགས་མི་སེར་གྱིས་ཞུ་གནང་དོ་བཟུམ་སྦེ་འབྲེལ་བ་འཐབ་པར་འགྱོཝ་ད་ར་ཏེ་ད་ཕྱད་མ་ཚུགས། ཏེ་འགྲུལ་འཕྲིན་ནང་སྦེ་ཕྱད་དོ་ཡོདཔ་མས་སྨོ་ལགས། བརྒྱུད་འཕྲིན་ནང་སྦེ་ཕྱདཔ་ཨིན་ནོ་ཤིག་ལགས་ཁོང་དང་། ལགས་སོ། ཏེ་ད་ཁོང་དང་ཕྱད་ནི་ནང་ལུ་དཀའ་ངལ་ག་དེ་སྦེ་ལུས་སོཔ་ཨིན་ན། ཏེ་རྒེད་འོག་བདག་སྐྱོང་གི་ཁ་ཐུག་ལས་དེ་ནང་ལུ་ད་འཛིན་སྐྱོང་དང་བདག་སྐྱོང་འཐབ་ནི་གི་ཏེ་བདག་སྐྱོང་འགོ་དཔོན་གྱི་ཏེ་ད་འདི་མས་ནཱ་ལས་ག་གསུང་ནི་ཡོད་ལགས། ཧེ་མ་འདི་ང་བཅས་ནཱ་ཨ་ནི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལཱ་འབད་འབད་ཟེར་སླབ་སྦེ་ཁོང་ནཱ་ཨ་ནི་ཡིག་ཚང་ནང་འོང་མ་ཚུགས་པར་སྦེ་ཨ་ནི་ཡར་རྫོང་ཁག་ནང་ར་སྡོད་སྦེ་ཁོང་སོ་ནམ་གྱི་ཁ་ཐུག་ལས་ཁོང་ར་གིས་ཨ་ནི་མེ་ཏོག་ལྡུམ་ར་འདི་ཚུ་བཟོ་དགོཔ་སྦེ་འབདཝ་ད་ལུ་ཐེངས་ཐེངས་ནཱ་འོང་ཐེངས་ཐེངས་ཡར་ར་སྡོད་དགོཔ་ཐོན་འབདཝ་ད་ཨ་ནི་སྦེ་ཨ་ནི་ནཱ་འོང་མ་ཚུགས་པས་ལགས། འབྲེལ་བ་འཐབ་མ་ཚུགས་པས་ལགས། ཏེ་དེ་ཤུལ་མ་དེ་ལས་མོ་ནཱ་ཨ་ལུ་སྐྱེ་ནི་སྦེ་ཨ་ནི་ལིབ་ནང་འགྱོ་ནི་དེ་གིས་དེ་ལས་འབྲེལ་བ་འཐབ་མ་ཚུགས། དེ་ཚབ་མ་སྦེ་ཡར་ལས་གནང་ཡི་ལགས། དེ་གནངམ་ད་ལུ་ཡར་ལས་ཨ་ནི་ཨི་ཚུ་རྒེད་འོག་གི་ཨ་ནི་གི་ཚབ་མ་གནངམ་ད་ལུ་མོ་གཅིག་གིས་སྦེ་རྒེད་འོག་གཉིས་བདག་འཛིན་འཐབ་དགོཔ་ད་ལུ་ནཱ་སྡོད་མ་ཚུགས་པས། ཏེ་མོ་ཡར་ལས་སྦེ་ར་ཁོང་ཨ་ནི་སྦེ་ར་འབྲེལ་བ་འཐབ་དགོཔ་བྱུང་ཡི་ལགས། དེ་གིས་སྦེ་འབད་མ་ཚུགས་ལགས། དེ་ཤུལ་མ་ད་རུང་ལོག་སྟེ་མོ་ནཱ་ཡིག་ཚང་ནང་ལུ་འོངམ་ད་ལུ་ད་རུང་ནད་གཞི་གིས་སྦེ་འབདཝ་ད་ལུ་ད་རུང་ནཱ་ཡིག་ཚང་ནང་འོང་མ་ཚུགས། དེ་ལས་ལོག་ཌའུན་དང་བཟུམ་ཅིག་སྦེ་མོ་ནཱ་འོང་མ་ཚུགས་ལགས། ཏེ་ད་རིས་སྐབས་ཅིག་འབད་བ་ཅིན་ནཱ་མོ་ཨོ་ཕིས་ནང་ར་སྡོད་དེ་ད་ནཱ་ཞབས་ཏོག་ཕུལ་ཆོག་ཆོག་སྦེ་ཡོད་ལགས། ཏེ་ཨ་ནི་སྒོ་ནོར་གྱི་ཐད་ཁར་འབད་རུང་ར་ལགས་ཨ་ནི་སྦེ་ཨིན་ལགས། ཧེ་མ་ར་འདི་ང་བཅས་མེ་ཏོག་འགྲེམས་སྟོན་གྱི་ལཱ་འབད་འབདཝ་ཨ་ནི་བཟུམ་འབད་འབད་ཟེར་སླབ་སྦེ་ཡིག་ཚང་ནང་འོང་མ་ཚུགས་ལགས། ཏེ་ཡིག་ཚང་ནང་ཧབ་ཏ་གཅིག་ནང་ཚར་གཉིས་ཨ་ནི་རེ་ལས་བརྒལ་འོང་ཚུགས་ནི་མེད་ལགས། ང་བཅས་མེ་ཏོག་འགྲེམས་སྟོན་གྱི་ལཱ་འབད་འབད་ཟེར་སླབ་སྦེ་ལགས། ཏེ་དེ་ཤུལ་མ་ང་བཅས་ཨ་ནི་རོ་ཁྱི་གཤག་བཅོས་ཀྱི་ལས་རིམ་འདི་ཡོད་ལགས། ཧ་རྫོང་ཁག་ག་ར་ནང་ལུ་རོ་ཁྱི་གཤག་བཅོས་ཀྱི་ལས་རིམ་འདི་འབདཝ་ད་ལུ་འདི་ནང་ཡང་ཁོ་ནཱ་ཡིག་ཚང་ནང་ནེ་ཅིག་འོང་མ་ཚུགས་པར་ཏེ་ཡར་རྒེད་འོག་སོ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 ་སྦེ་གཤག་བཅོས་འབད་དགོཔ་ཐོནམ་ད་ལུ་འདི་ནང་འབྲེལ་བ་འཐབ་མ་ཚུགས་པས་ལགས་མི་སེར་དང་གཅིག་ཁར་ལགས། དེ་ཤུལ་མ་ད་རུང་ནད་གཞི་ཐོན་པའི་ལོ་ཨ་ནི་འབདཝ་ད་ལུ་ཏེ་ཁོ་བདེ་སྲུངཔ་ནང་བཅའ་མར་གཏོགས་དགོ་པས། བདེ་སྲུངཔ་ནང་བཅའ་མར་གཏོགས་དེ་ལས་ནཱ་བདེ་སྲུངཔ་གིས་དྲི་འགྱོ་དགོ་པས། འབདཝ་ད་ལུ་འདི་ནང་ལུ་ད་རུང་མི་སེར་དང་གཅིག་ཁར་འབྲེལ་བ་འཐབ་མ་ཚུགས་པས་ལགས། ཏེ་འབྲེལ་བ་འཐབ་རུང་ར་ད་རུང་ཨ་ནི་ནཱ་ཨ་ཞང་གིས་གསུང་དོ་བཟུམ་སྦེ་ལགས་ཀོལ་ནང་ལུ་ལགས། ཀོལ་ནང་ལུ་འབྲེལ་བ་འཐབ་མི་འདི་ཚུ་ག་ར་ནཱ་ཨ་ནི་ང་བཅས་ཀྱི་ཨ་ནི་ཡོད་ལགས། ཨ་ནི་ཀེར་ཊེ་ཀར་ཡོད་ལགས། ཨ་ནཱ་ལས་སྦེ་ཁོང་ཨ་ནི་སྦེ་ལེན་འབག་སྦེ་སྡོད་ནུག་ལགས། ཏེ་ད་ལྟོ་འབདན་ད་རུང་གནས་སྟངས་སྟབས་བདེ་ཏོག་ཏོ་སྦེ་ཡོད་ནི་འདི་གིས་ལགས་ཁོ་ཡང་ནཱ་ར་ཡོད་ལགས། ཏེ་ད་རིས་སྐབས་ཅིག་འབདན་ནཱ་ཡི་གུ་ཚུ་བཤེད་སྦེ་ཨ་ནི་ནོར་གྱི་ཁབ་འདི་ཚུ་རྐྱབ་ཨ་ནི་སྦེ་སྡོད་ནུག་ལགས། ཚ་གྱང་ལང་དགོཔ་མིན་འདུག་ལགས་མི་སེར། ད་ཅི་ནཱ་དྲི་བ་ང་བཅས་ར་ཞབས་ཏོག་ཐོབ་མ་ཚུགས་མི་དང་ས་གཞི་ལེགས་བཅོས་ཀྱི་ཐད་ཁར་ཡོད་པའི་ནཱ་ཁྲི་འཛིན་གྱིས་ཁ་སྐོང་ཅིག་གསུང་ནི་ཡོད་པ་ཅིན་ང་གོ་སྐབས་ཐོབ་ཚུགས་ཡོད། ཏེ་ཅིག་འདི་སྟབས་མ་བདེཝ་ང་བཅས་ར་ནི་ས་གཞི་ལེགས་བཅོས་དང་ཏེ་རྒྱ་སྐྱེད་ཀྱི་ཏེ་ལཱ་འདི་གུ་ར་ཨིན་ཟེར་ཞུ་ནི་ལགས། ཏེ་དེ་ད་ང་རའི་ཁ་ཐུག་ལས་ད་ཐད་ཀར་ཞུ་གེ། ཏེ་ང་བཅས་ར་འདི་གི་སྟབས་མ་བདེཝ་འདི་ཏེ་ས་དམར་མཚོ་ལྔ་གི་ཏེ་སྤྱི་འོག་བཞི་ནང་ལུ་ཡོད་པའི་ཁར་ཏེ་བར་ལམ་ནང་གི་ཐད་ཁར་འདི་རུང་འདི་གི་ཐད་ཁར་འདི་ཏེ་ང་རའི་ཁ་ཐུག་ལས་བལྟ་སྟེ་འབད་རུང་ཏེ་འདི་བརྒྱ་ཆ་ལས་100་ཏེ་བདེན་པ་མི་སེར་ལུ་ར་ཡོད་ཟེར། ཏེ་མ་གཞི་ད་ཨ་ནི་ལཱ་ཚར་གཅིག་འདི་འབད་ཡི་ལགས། ད་རྡོ་རིང་ཁ་ལུ་ཧ་ལམ་ཟླཝ་གཅིག་དེ་ཅིག་ཏེ་བར་ལམ་ནང་ད་ཅི་ནཱ་ཞུ་དོ་བཟུམ་སྦེ་ར་ཏེ་མེ་ཤིང་ཆུང་ཀུ་ཅིག་འབག་འོང་སྦེ་ད་ཧ་ལམ་བདུན་ཕྲག་གཉིས་གསུམ་དེ་ཅིག། ཏེ་ཨ་ནེམ་ཅིག་གི་བར་ན་ལུ་ཏེ་ང་བཅས་ཀྱིས་ཡར་འབྲེལ་བ་འཐབ་ཞུ་བ་འབད་བལྟཝ་ད་ལུ་ཏེ་ག་ར་གིས་ད་ལྟོ་སྟབས་མ་བདེཝ་འདི་ཏེ་ནད་ཡམས་ཀོ་བིཌ་གུ་ར་ཏེ་གསུངམ་ཨིན་པས། ད་ཨ་ནི་འབདཝ་ལས་བརྟེན་ཏེ་ནཱ་ལས་ཕར་ད་འཕྲོ་མཐུད་འབད་ནི་ཨིན་ཟེརཝ་མ་གཏོགས་ཅིག་གུ་ཏེ་ད་སྟབས་མ་བདེཝ་དང་ཏེ་གདོང་ལེན་ཐོན་མི་ཏེ་ལཱ་དུས་ཚོད་ཁར་གྲུབ་མ་ཚུགས་མི་འདི་ཏེ་ད་ལྟོ་ག་ར་གིས་ཏེ་ནད་ཡམས་གུ་ར་ཏེ་ཁག་དཀྲི་སྟེ་སྦེ་ཡོད་ཟེར། ད་ཨ་ནི་འབདཝ་ལས་བརྟེན་ཏེ་འདི་གི་ཐད་ཀར་ཏེ་ང་བཅས་ཀྱིས་འདི་དང་འདི་ཨིན་པས་ཟེརཝ་ཅིག་འདི་ཏེ་ཡར་ཡང་ཏེ་ཞུ་ས་གི་ས་གོ་ར་མ་ཐོབ། ཏེ་ཅིག་ད་ང་བཅས་ར་ནཱ་ས་དམར་མཚོ་ལྔ་གི་ཏེ་མི་སེར་ག་ར་ལུ་ཏེ་ཨ་ནི་ཐུགས་ཀྱི་དོགས་པ་ཅིག་འདུག་པ་ལགས། ད་ས་གཞི་ལེགས་བཅོས་ཀྱི་ལཱ་འདི་ང་བཅས་ར་རྒེད་འོག་གི་གཡུས་སྒོ་དྲུག་ཆ་ལྔ་ནང་ར་འབད་ནི་ཟེར་སླབ་སླབ་ཨིན། ཏེ་ད་ལྟོ་ནཱ་ཐད་བལྟཝ་ད་ལུ་ད་ཕར་གླང་པ་ནུབ་སྒང་བཟུམ་ཅིག་འབད་བ་ཅིན་ཏེ་ལཱ་འགོ་ཡང་བཙུགས་ཏེ་མཇུག་ཡང་བསྡུ་ད་ཡི་ཟེར། ཏེ་ད་ཕ་གི་ལཱ་མཇུག་བསྡུ་ཞིནམ་ད་གཞན་མི་སྤྱི་འོག་ནང་ལས་ཕར་ཏེ་གཙོ་རིམ་དང་འཁྲིལ་ཏེ་ཞབས་ཏོག་ཕུལ་ནི་འདྲས་ཟེར་མནོ་སྡོད་སྡོདཔ་ཨིན། ཏེ་ད་སྐབས་ཅིག་ཁ་ལས་ཏེ་ཕ་གི་ལཱ་མཇུག་བསྡུ་ཞིནམ་ཏེ་ལཱ་འདི་གི་ལོ་རྒྱུས་ར་མིན་འདུག་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ང་རའི་ཁ་ཐུག་ལས་ཏེ་གོ་སྐབས་ཅིག་ལེན་ཏེ་གིས་སྦེ་ཏེ་ད་ཕར་གླང་པ་ནུབ་སྒང་གི་འབད་བ་ཅིན་ཏེ་ང་བཅས་ཨ་ནི་ས་གཞི་ལེགས་བཅོས་དང་འཛིན་སྐྱོང་གི་NSSC་གི་པྲོ་ཇེཀཊ་གི་གྲངས་སུ་འདི་མ་པ་ལས་ར་མི་ཚུད་ཟེར། འདི་ལོགས་སུ་སྦེ་ར་ཏེ་འདི་ད་ཅི་ང་ཞུ་དོ་བཟུམ་སྦེ་ར་ད་ཕ་གི་གཡུས་སྒོ་འདི་རང་བཞིན་སོ་ནམ་གྱི་གཡུས་སྒོ་ཅིག་སྦེ་ངོས་འཛིན་འབད་ཡོདཔ་ལས་བརྟེན་ད་ཨ་ནི་ཕ་གི་གི་ད་ལྟོ་ས་གཞི་ཧ་ལམ་ག་ར་ཏེ་བརྒྱ་ཆ་ལས་100་སྦེ་ར་ལེགས་བཅོས་འབད་ཚར་ཡི་ལགས། ད་ཨ་ནི་མ་དངུལ་འབད་བ་ཅིན་ད་ཨ་ནི་FSAP་པྲོ་ཇེཀཊ་ཕཱནཌ་གི་ཁ་ཐུག་ལས་སྦེ་ཏེ་མེ་ཤིང་འདི་ང་བཅས་ར་ནཱ་རྫོང་ཁག་གི་སོ་ནམ་གྱི་མེ་ཤིང་ཅིག་ཡོད་པས་ལགས། JCB། ད་ཨ་ནཱ་ལུ་མར་ཁུ་ལུ་ཏེ་མ་དངུལ་འདི་ག་ར་རུང་FSAP་གི་པྲོ་ཇེཀཊ་གི་ཁ་ཐུག་ལས་སྦེ། ད་ཨ་ནི་འབདཝ་ད་ལུ་ཏེ་ཕ་གི་འདི་ང་བཅས་ར་ས་གཞི་ལེགས་བཅོས་དང་འཛིན་སྐྱོང་གི་ཏེ་འཆར་གཞི་ནང་མེན་པར་ཞིནམ་ཏེ་འདི་གི་གོ་སྐབས་འདི་སོ་སོ་སྦེ་ར་ཏེ་ཅིག་ད་ང་ར་གིས་བལྟ་འབད་བ་ཅིན་ད་ཕར་གཡུས་སྒོ་ལྔ་ནང་ལས་ཏེ་ཅིག་ཐབས་ཤེས་སོ་སོ་ཅིག་གི་ཐོག་ལུ་ཏེ་ལཱ་མཇུག་བསྡུ་ད་པ་ཅིན་ཏེ་གཡུས་སྒོ་བཞི་གི་ཏེ་གོ་རིམ་འབད་རུང་མགྱོགས་སུ་ཅིག་སྦེ་ཏེ་གྲུབ་འབྲས་འབད་རུང་ཏེ་མགྱོགས་སུ་ཅིག་སྦེ་ཐོན་ནི་གི་གོ་སྐབས་སྦོམ་སྦེ་ར་འདུག་ཟེར། ད་ཨ་ནི་ས་གཞི་ལེགས་བཅོས་ཀྱི་འབད་བ་ཅིན་ཏེ་བར་ལམ་ནང་དང་ཏེ་གྱངས་ཁ་ནང་སྤུ་ན་ནང་དེ་ལས་ཤ་རི་ཏེ་རྡོ་རི་ཁ་གི་སྤྱི་འོག་ནང་ལུ་ཏེ་ད་ལྟོ་མི་སེར་གྱི་རེ་བ་དང་འཁྲིལ་ཏེ་ཏེ་གྲུབ་འབྲས་སྟོན་མ་ཚུགསཔ་ཐད་རི་བ་རི་ཨིན་ཟེར། ཏེ་འདི་ཚུ་གི་ད་བར་ལམ་ནང་གི་ཐད་ཁར་འདི་ཏེ་ང་རའི་ཁ་ཐུག་ལས་སོ་ནམ་འགོ་དཔོན་དང་ཏེ་རྫོང་ཁག་ཚོགས་འདུ་ནང་ལས་ཕར་ཡང་ཏེ་ཞུ་བ་ཕུལ་ཕུལ་ས་ར་ཡོད་ཟེར། ཏེ་གཞན་དེ་བཞིན་ཨ་ནི་བཟུམ་གྱི་ལས་འགུལ་ཅིག་ཡོད་ཟེར་ཏེ་འཆར་གཞི་བརྩམ་མ་འབད་བ་ཅིན་ཏེ་རུང་ནཱ་བར་ལམ་ནང་གི་གཡུས་སྒོ་ནང་གི་ས་གཞི་འདི་ཚུ་འདི་ག་ར་ཏེ་ང་བཅས་ཀྱི་བ་ཇེཊ་འབད་བ་ཅིན་འབུམ་གསུམ་དེ་ཅིག་ཏེ་བགོ་བཀྲམ་འབད་ཡོད། ཏེ་འདི་གིས་འདི་ག་ར་མཇུག་བསྡུ་ཚར་སོང་ཟེར། གྱངས་ཁ་ནང་བཟུམ་ཅིག་འབད་བ་ཅིན་ཕྱགས་སྙིགས་འཛིན་སྐྱོང་གི་ལོ་རྒྱུས་ཅིག་འདུག། ང་ར་གིས་གོཝ་ད་ལུ། ད་ཨ་ནི་ཕྱགས་སྙིགས་ཀྱི་ཁ་ཐུག་ལས་ཀྱི་ལོ་རྒྱུས་ཅིག་ཏེ་གསུང་གནང་ད་པ་ཅིན་གྱངས་ཁ་སྤུ་ན་གི་ད་ཨ་ནི་ཚོགས་པ་ཉིནམ་གཅིག་གི་ཁ་ཐུག་ལས། ཕྱགས་སྙིགས་བླུགས་ས་འདི་ཨི་སུ་རྒེད་འོག་ནང་སྦེ་ས་གོ་འདི་ཉིན་ནོ་ནི་རུང་ཨིན་ལགས། ཏེ་རོགས་ཅིག་གིས་ཨ་ནི་སྦེ་ཁྲེ་ཁྲེ་རེ་ཏེ་གོ་ལ་ཡར་འཐེན་དེ་ལས་གོང་མ་ཤི་སྟེ་ཤ་འདི་ཚུ་ག་ཏེ་གུ་ཏེ་མེད་པར་ཨ་ནི་སྦེ་ཁྱབ་སྦེ་འབོཝ་མས། ཏེ་ཕར་ལས་ཨིས་ཀུལ་ཡོད་ལགས། ཡར་མར་ད་རུང་ཨ་ནི་སྟབས་མ་བདེ་ཁག་ཁ། ད་ཕྱགས་སྙིགས་འདི་དོ་ཏེ་ཨ་ནི་རོ་ནེམ་སི་འདི་ཏེ་བསྒྱུར་བཅོས་ཅིག་གནང་སོང་པ་ཅིན་ཟེར་གྱི་ཅིག་དོགས་སེལ་ཨ་ནི་ཨིན་ལགས། ཏེ་འདི་དང་འདི་དེ་ར་ངེ་གི་ད་ཨ་ནི་པོ་ཏེ་ལ་གནང་མི་འདི་ལགས་ན་ཧིང་གཞེས་ནིང་། ཏེ་དེ་མི་སེར་ཁ་ཐུག་ལས་ད་འདི་འབྲུག་པ་ཅིན་ང་བཙོང་ས་བཟུམ་མས་ལགས། ངེ་གི་འདི་ད་ལྟོ་ཕར་གཡུས་ཁར་བསྐྱལ་ཏེ་སྦེ་ཏེ་ཁ་མི་ཐེངས་པོ་ཅིག་ར་ཏེ་ག་གིས་གཞན་ཁར་ཡང་བཙུགས་མ་ཚུགས་པར་སྡོད་པས་ལགས། ཏེ་དེ་གིས་ང་གིས་བཙོང་བཙོངམ་ཨིན་མི་ཏེ་ད་ནཱ་ལས་སྤྲོད་པའི་སྒོ་ལས་ར་ཁོ་རྒྱབ་པས་ལགས། ཏེ་ང་བཅས་ར་ནཱ་པོ་ཏེ་ལ་ས་སྦོམ་སྦོམ་དང་ཧེ་མ་གི་གཉེན་ཁུག་སྟོང་པ་སྟོང་པ་འོང་མི་འདི་ར་ཉིན་ནོ་ཚུད་སོང་པས་ལགས། ང་བཅས་ར་ལོ་ཊི་རི་ཐུག་དོ། ཏེ་དེ་ནང་ལས་ཅོག་ནོ་ནི་སྦེ་ཨིན། ཏེ་ད་ལྟོ་འདི་གི་ཁ་མི་འདི་མེདཔ་ལས་བརྟེན་ཏེ་སྦེ་ཏེ་ང་གིས་འབད་མི་སེར་གྱི་ཞབས་ཏོག་འདི་ཞུ་མ་ཚུགས། ཏེ་བཙོང་ཡང་མ་བཙོང་ཁུ་བཅུ་གཉིས་ཀྱི་སྟེང་ལས་བོང་འདི་ར་བཞག་སྟེ་ཡོད་ལགས་པ། ཏེ་ད་ཁ་མི་འདི་ཉོ་མ་ཚུགས་པར་ང་རྒཔོ་དང་ཁ་ཡང་སླབ་ཅི། ཏེ་མ་དངུལ་ཅིག་བཏོན་ཏེ་སྦེ་ཁ་མི་ཉོ་སྦེ་ཏེ་མི་སེར་གྱི་ཆ། སྤྱི་འོག་གི་ས་གོ་ནང་ལུ་བཏང་སྟེ་ཡོད་མི་གི་པ་ཝར་ཊི་ལར། འོང་ལགས། ད་ནཱ་ལས་ལེན་པའི་སྒོ་ལས་ར་ཏེ་ཁོ་གོང་མ་ཆེ་སྦེ་ར་ཨིན། ཏེ་ད་12་འདི་ད་བཅོ་ཁ་རྐྱབ་སྟེ་སྦེ་ཏེ་འབད་རུང་ཨ་ནི་ཁ་མི་འདི་ཏེ་སྟོང་ཕྲག་50་དེ་ཅིག་ཕོགཔ་ཨིན་པས། ཏེ་ངོ་ར་ལས་བརྟེན་པ་ཏེ་ང་ཡང་ཟ་ཁ་མ་ཚུད་མི་ཅིག་ཨིན། ཏེ་ད་ནཱ་རྒེད་འོག་ལུ་ར་ཡོདཔ་ཏེ་ཡོད་པས་ལགས། ལགས་སོ་བཀའ་དྲིན་ཆེ། ཏེ་ནཱ་ཚོགས་པ་ཉིནམ་ཅིག་ཏེ་གོང་མ་ཆེ་སྦེ་ནཱ་ལས་ལེན་མི་ག་ལུ་ར་ལཱ་འབད་མ་བཏུབ་པ་ཅིན་ཁྱོད་ག་དེ་སྦེ་རྩིས་ལེན་ལེ། ད་ནཱ་ལས་ཨ་ནི་སྦེ་གཉིས་སྦེ་ཡོད་ལགས། ད་མི་སེར་གྱི་དོགས་པ་འདི་ག་དེ་ཆགས་ཅི་ཟེར་བ་ཅིན་ཆུང་ཀུ་འདི་འབད་བ་ཅིན་གོང་མ་ཆེ་སྦེ་ཁོ་རའི་ཁ་ལས་ར་དེ་སྦེ་སླབ་ཡོད་པས་ལགས་ཕར་ལས། ཏེ་ཆུང་ཀུ་འདི་གསརཔ་མས་ཨ་ནི་ལེན་གེ་ཟེར། ད་གོང་མ་ནང་ལས་འབད་བ་ཅིན་ཉིས་བརྒྱ་98་དེ་ཅིག་གོང་མ་མང་ཤོས་འདི་ར་ང་འབད་དོ་བ་ལགས། ད་བར་ལམ་དང་གཉིས་ཀྱི་འདི་ཏེ་བསྙེན་བཀུར་གཉིས་འདི་གཉིས་ཆ་ར་མེདཔ་སོང་སྟེ་ཡོད་པས་ལགས། མེདཔ་སོང་སྟེ་འབདཝ་ད་ལོ་ཊི་རི་ཐོབ་དོ། ད་དང་པ་དང་པ་གི་འདི་ར་ལྕགས་ལས་འབད་བ་ཅིན་ལེགས་ཤོམ་འདི་ཉོ་མས་ལགས། ཏེ་ནོར་ནོར་འཕྲུལ་ཆས་ལས་འབད་བ་ཅིན་རྒྱབ་འདི་ར་ཉོ་གི་ཚུད་སོང་པས། ད་ཨ་ནི་འབདཝ་ལས་བརྟེན་ཏེ་རྒེད་འོག་གི་སོ་ནམ་ལས་རོགསཔ་དང་ཏེ་དགའ་བའི་ཁ་ཐུག་ལས་འདི་མ་བཏུབ་བཏུབ་སྦེ་བཅོ་སྦེ་སྦེ་ཏེ་སྤྲོད་ནི་ཟེར་ནཱ་ལས་དེ་སྦེ་གསུངམ་ལས་བརྟེན་ཏེ་སྦེ་ཏེ་ང་ཡང་དེ་སྦེ་ར་ཨིན་མས་མནོ་སྟེ་སྦེ་ང་གིས་ལེན་ཡི་ལགས། ཕྱགས་སྙིགས་ཀྱི་ཐད་ཁར་ལུ་ཨིན་མས་ལགས། ད་ཨ་ནི་ད་ཕྱགས་སྙིགས་འདི་ཏེ་ང་བཅས་ར་ནཱ་ཧཱ་རྫོང་ཁག་ཏེ་སྤྱིར་བཏང་ག་ར་གིས་ཏེ་ཕྱགས་སྙིགས་འདི་ཏེ་ད་བཀོ་ས་གི་ས་གོ་ཏེ་མ་པ་ལས་ངོས་འཛིན་འབད་དེ་ཏེ་ཧེ་མ་ལས་ར་ཏེ་གཞི་བཙུགས་འབད་དེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་དེ་གི་སྐོར་ལས་ཏེ་སྟབས་མ་བདེཝ་ཡོད་པས། ཏེ་ཧེ་མ་ལས་ར་ཏེ་ང་བཅས་ཨ་ནི་ད་རྫོང་ཁག་ཚོགས་འདུ་ནང་ཏེ་ནཱ་ད་རྒེད་འོག་ཚོགས་སྡེ་ལས་བརྒྱུད་དེ་སྦེ་ཏེ་རྫོང་ཁག་ཚོགས་འདུ་ནང་དེ་སྦེ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་དོ་ལགས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ཡར་ཏེ་རྫོང་ཁག་གི་ཁ་ཐུག་ལས་ཏེ་ད་ཕྱགས་སྙིགས་ཕྱི་སེལ་འབད་ནི་གི་ཏེ་ད་གོ་སྐབས་གནང་སྟེ་གི་སྦེ་ད་ཕྱི་གཙང་འབད་ནི་གི་དོན་ལུ་ད་ཨ་ནཱ་གི་ཏེ་གོ་སྐབས་ཅིག་སྤྲོད་དེ་གི་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་ཡར་ཁོང་མི་ངོམ་གཅིག་གིས་ཏེ་ལེན་ཏེ་གི་སྦེ་འབད་ཞིནམ་ད་ལུ་ཏེ་ཕྱགས་སྙིགས་ཕྱི་སེལ་རྐྱབ་སྟེ་སྦེ་འདུག་ཟེར་ཞུ་ནི་ལགས། ཏེ་མ་པ་སྟབས་མ་བདེཝ་འདི་ཏེ་ཐོན་ཐོན་ས་ར་ཏེ་དེ་སྦེ་ཨིན་པས། ཏེ་ང་བཅས་ནཱ་ཧཱ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ད་ཕྱགས་སྙིགས་ད་བཀོ་ས་གི་ས་གོ་ཏེ་རྒྱ་ཆེ་ས་ཆེ་ཏོག་ཏོ་སྦེ་ཏེ་སྦོམ་ཅིག་ངོས་འཛིན་འབད་བ་ལུ་ཏེ་ད་ལྟོ་ས་གོ་ཅིག་མེད་པས། ཏེ་ཡར་བཙུགས་ཏེ་འབད་ས་ཅིག་རུང་ཏེ་ད་མ་པ་ལས་བྱ་སྟབས་མ་བདེཝ་སྦེ་ཏེ་དེ་སྦེ་ར་སེལ་མ་ཚུགས་པར་ར་ཏེ་ཡར་ད་རྫོང་ཁག་ནང་ལས་ར་ཏེ་སེལ་མ་ཚུགས་པར་དེ་སྦེ་ར་སྡོད་ཡི་ཟེར་ཕུལ་ཏེ་སྙན་ཞུ་འདི་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། འཕྲུལ་གླང་གི་ཐད་ཁར་ལྷོདཔ་ད་གི་ཏེ་ཁྲི་འཛིན་གྱིས། པ་ཝར་ཊི་ལར་གྱི་ཐད་ཁར་འདི་ཏེ་རུང་འདས་པའི་གི་གཞུང་གི་སྐབས་ལས་ར་ཏེ་ཨ་ནི་བགོ་བཀྲམ་གནང་སྟེ་ར་འདུག་ཟེར། ཏེ་དེ་དང་ང་བཅས་ནཱ་ས་དམར་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ད་ཧེ་མ་གི་སྐབས་ལུ་འབད་བ་ཅིན་ཏེ་པ་ཝར་ཊི་ལར་གཉིས་འདུག་ལགས། ད་ཨ་ནི་གཉིསཔ་འདི་ཏེ་ང་སྤྱིར་བཏང་ག་ར་ཏེ་ང་བཅས་ར་སོ་ནམ་གྱི་ཁ་ཐུག་ལས་སྦེ་ཏེ་བདག་འཛིན་འཐབ། ཏེ་འདི་གིས་ང་བཅས་ར་ས་དམར་རྒེད་འོག་གི་སྤྱི་འོག་ལྔ་གི་མི་སེར་ཏེ་ག་དང་འདོད་ཡོད་མི་ལུ་ཏེ་བགོ་བཀྲམ་ཕུལ་ཏེ་ར་འདུག་ཟེར། ཏེ་ད་རུང་ཤུལ་མ་ཏེ་ང་བཅས་ར་ད་རུང་པ་ཝར་ཊི་ལར་གསུམ་འབད་མི་ཅིག་ཏེ་ཁ་སྐོང་སྦེ་འོངམ་ད་ལུ་ཏེ་ཡོངས་བསྡོམས་ཀྱིས་ད་ལྔ་སྦེ་ཡར་སོ་ཡི་ལགས། ད་ཨ་ནི་ལྔ་ཡི་གི་ཐད་ཁར་ལུ་ཏེ་མ་གཞི་ད་ང་བཅས་ར་གི་ཁ་ཐུག་ལས་འདི་ཏེ་སོ་ནམ་དང་ཏེ་ང་བཅས་ར་ཨ་ནི་མེ་ཤིན་དང་ཐད་ཀར་བདག་འཛིན་འབད་མི་གི་ཏེ་འགོ་དཔོན་ཅིག་ཁོ་ར་ལོགས་སུ་སྦེ་ར་བཏོན་ཡོད་ལགས། ཏེ་ཁོ་ལུ་ཡང་ང་བཅས་ཀྱིས་ཏེ་བསྟུན་གྲོས་བཟུམ་སྦེ་ཏེ་ཞུ་བ་འདི་ཕུལ་ཕུལ་ས་ར་ཡོད་ཟེར། ད་ཨ་ནི་ད་པ་ཝར་ཊི་ལར་འདི་ཚུ་ཐད་ཀར་ཏེ་ལྔ་ཡོད་རུང་ཏེ་10ཡོད་རུང་ཏེ་སྤྱི་འོག་ནང་ལས་ཕར་བགོ་བཀྲམ་མ་འབད་བ་ཅིན་ཏེ་ང་བཅས་ར་རྒེད་འོག་ལྟེ་བ་ནང་བཞག། ཏེ་ང་བཅས་ར་ལཱ་གི་ཏེ་དུས་ཚོད་དང་འཁྲིལ་ཏེ་གི་སྦེ་ཏེ་མི་སེར་ལུ་བགོ་བཀྲམ་ཕུལ་བ་ཅིན་འདི་གིས་ཅིག་ཁེ་ཕན་མི་ཐོགས་ག་ཟེར། ཏེ་ཨིན་རུང་ད་ཁོང་རའི་ཁ་ཐུག་ལས་ལམ་ལུགས་ཅིག་བཟོ་འདུག་ལགས། ད་ང་བཅས་ར་ཧཱ་རྫོང་ཁག་གི་ཏེ་རྒེད་འོག་དྲུག་ག་ཏེ་བལྟ་སྟེ་འབད་རུང་ཏེ་ད་ལྔ་ཡོད་པ་ཅིན་ཏེ་ཨིན་ཅི་མིན་ཅི་སྤྱི་འོག་རེ་རེ་ནང་ལུ་ཏེ་རེ་རེ་ར་ཕུལ་དགོ་པས། ད་ཨ་ནི་འབདཝ་ལས་བརྟེན་ཏེ་འདི་ཚུ་ཡང་ང་བཅས་ར་ཁ་ཐུག་ལས་ཏེ་རུང་མི་སེར་དང་ཚོགས་པ་དེ་ལས་སོ་ནམ་གྱི་ཏེ་ད་རེ་བ་དང་འཁྲིལ་ཏེ་གི་སྦེ་ཏེ་ཞབས་ཏོག་ཕུལ་ཟེར། ཏེ་ད་ཞབས་ཏོག་ཕུལ་སྐབས་ལུ་ཏེ་ང་བཅས་ར་ད་ནཱ་ད་ཅི་ང་ཞུ་ཡི། ད་གཉིས་འདི་ཧེ་མ་ལས་ར་འདུག། ཏེ་གསུམ་འདི་གསརཔ་འོངམ་ཨིན་པས། ཏེ་ད་འདི་ལྔ་འདི་ཏེ་ཚོགས་པ་ལྔ་ལུ་རེ་རེ་སྦེ་བགོ་བཀྲམ་འབད་དགོ་པས། ཏེ་ང་བཅས་ཀྱིས་ད་འདི་དང་འདི་ཟེར་ཏེ་ཕུལཝ་ད་ཏེ་ད་རེས་ནངས་པ་ང་བཅས་ར་དམངས་གཙོ་གི་ལམ་ལུགས་ནང་འབདཝ་ད་ལུ་ཏེ་ད་རུང་ཁེ་ཕན་ལྟག་སྤྲོད་ཀྱི་ཏེ་ཉོག་བཤད་རེ་ཏེ་ཐོན་ནི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ལྔ་འདི་ཚོགས་པ་ལྔ་ལུ་ཏེ་ད་འདི་ཚུ་འདི་ད་ཁོང་ར་གི་ཏེ་ཉིནམ་གཅིག་གི་ཏེ་དབང་རྟ་རླུང་རྟ་དང་ཏེ་ཁ་རྗེ་ཁ་ཐུག་བཟུམ་ཅིག་སྦེ་ཏེ་རྒྱན་ཤོག་གི་ཐོག་ལུ་སྦེ། ད་ཨ་ནི་སྦེ་ཕུལཝ་ད་ལུ་ཏེ་མ་གཞི་ད་ལྟོ་ཕར་སྤུ་ན་ཁ་གི་ཚོགས་པ་གི་ཁ་ཐུག་ལས་གསུངམ་ཨིན་པས། ཏེ་མེ་ཤིན་འདི་མ་པ་ལས་ར་ཏེ་གོ་ར་མི་ཆོད་ཟེར། ཏེ་ཁ་ཙ་ཧེ་མ་ང་བཅས་ཀྱིས་བགོ་བཀྲམ་འབད་བའི་སྐབས་ལུ་ད་ཡན་ལག་ཏེ་ཅ་ཆས་མ་ཚངམ་མ་གཏོགས་ཅིག་གུ་ཏེ་མེ་ཤིན་ཁོ་ར་འདི་ཏེ་གོ་མ་ཆོདཔ་སྦེ་འདི་མཐོང་ར་མ་མཐོང་ཟེར། ཏེ་ད་ཅ་ཆས་ཀྱི་ཐད་ཁར་ལུ་ང་རའི་ཁ་ཐུག་ལས་ཏེ་ང་བཅས་ར་སོ་ནམ་གྱི་སོ་ནམ་འགོ་དཔོན་ལུ་ང་བཅས་རྒེད་འོག་གི་སོ་ནམ་རྒྱ་སྐྱེད་ལས་རོགསཔ་ཅིག་ཡོད་ལགས། ཏེ་མོ་ལུ་ཡང་དབང་ཚད་མིན་འདུག། འདི་གི་ཏེ་མ་དངུལ་བགོ་བཀྲམ་འབད་ནི་དང་ཏེ་ཡན་ལག་ཅ་ཆས་ཏེ་མཁོ་སྒྲུབ་འབད་ནི་གི། ཏེ་འདི་རུང་ད་ང་བཅས་ར་མེ་ཤིན་གྱི་ཏེ་ཕར་སྤ་རོ་མེ་ཤིན་ལྟེ་བ་ནང་ལས་སྦེ་ཏེ་ངོ་ཚབ་ཅིག་སོ་སོ་སྦེ་ར་ཡོད། ཏེ་ཁོ་རའི་ཁ་ཐུག་ལས་འདི་སྐབས་ལུ་སླབ་དེས་ལགས། ཏེ་འདི་ད་ཅ་ལ་མ་ཚང་མི་ཡན་ལག་ཅ་ལ་མ་ཚང་མི་ཁ་སྐོང་དགོཔ་ཡོད་མི་འདི་ཚུ་འདི་ཏེ་ནཱ་ལས་ཕར་ཁོང་ར་གི་ཏེ་ལས་རིམ་དང་འཁྲིལ་ཏེ་གི་སྦེ་ཏེ་ཞབས་ཏོག་ཕུལ་འོང་ཟེར། ཏེ་ཨིན་རུང་ཏེ་ད་ལྟོ་བར་ན་ཡང་ཏེ་འདི་གི་ཡན་ལག་གི་ཅ་ཆས་ཀྱི་ཏེ་ཚབ་མ་ཏེ་འདི་དང་འདི་ཨིན་ཟེརཝ་ཅིག་ཏེ་མ་པ་ལས་ར་ཕུལ་མ་ཚུགས་པས། ཏེ་ཕུལ་མ་ཚུགས་རུང་ང་བཅས་ཀྱིས་འདི་ཚུ་ཏེ་སྣང་མེད་རྒྱབ་སུ་བཅུག་སྟེ་སྦེ་ཏེ་མ་པ་ལས་ར་མ་བཞག་ཟེར། ཏེ་ང་ཐེངས་ཐེངས་སྐབས་གྲོས་གཞི་གི་ཐོག་ལུ་ཐེངས་ཐེངས་སྐབས་ཏེ་ཞུ་བ་གི་ཐོག་ལུ་སྦེ་ཏེ་ཡར་ཕུལ་ཏེ་ར་ཡོད། ཏེ་འདི་སྐབས་ཁོ་གིས་ག་དེ་སྦེ་སླབ་དེས་ཟེར་བ་ཅིན་ཏེ་ད་ཁོང་གི་ལམ་ལུགས་ཅིག་འདུག་ལགས། ང་བཅས་ར་མེ་ཤིན་འདི་ཏེ་ལཱ་འབད་འབད་ཏེ་འདི་ནང་ལས་ཐོན་མི་གི་ཏེ་ཏི་རུ་ནང་ལས་སྦེ་ཏེ་ ཏེ་འདི་ང་བཅས་ར་ཉམས་བཅོས་རྐྱབ་དགོ་རུང་ཏེ་ཡན་ལག་ཅ་ལ་ཏེ་མཁོ་སྒྲུབ་འབད་དགོ་རུང་ད་ཨ་ནི་འབད་དགོཔ་ལས་བརྟེན་ཏེ་ཅིག་ད་ང་རའི་ཁ་ཐུག་ལས་ང་བཅས་ར་རྒེད་འོག་གི་ཏེ་གསར་སྒྲུབ་ཀྱི་མ་དངུལ་ནང་ལས་སྦེ་ཏེ་ཐབས་ལམ་ཅིག་སྟོན་ནི་གི་གོ་སྐབས་བལྟ་ཡི་ལགས། ཏེ་འདི་ཏེ་ད་རང་ལུ་ད་ང་བཅས་ར་ཁྲིམས་དང་ལམ་ལུགས་ནང་ལུ་ཏེ་དངུལ་རྩིས་ཀྱི་ལམ་ལུགས་དང་འཁྲིལ་འགྱོ་དགོཔ་ཅིག་འབདཝ་ད་ལུ་ཏེ་ལམ་ལུགས་མེད་པ་ཅིན་ཏེ་ད་རུང་ཤུལ་མ་ཏེ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་ཏེ་ཉེན་ཁ་སྦོམ་སྦེ་ར་འདུག། ཏེ་ཨ་ནི་འབད་ནི་འདི་གིས་ད་ད་ལྟོ་གི་སྟབས་མ་བདེཝ་འདི་ཏེ་གྲུབ་འབྲས་འདི་དང་འདི་ཟེརཝ་ཅིག་མེད། ཏེ་དཀའ་ངལ་ལས་སེལ་མ་ཚུགས་པར་ཏེ་ཨ་ནི་ས་ཅིག་སྦེ་ར་ལུས་མི་འདི་ཏེ་འདི་ལས་བརྟེན་ཏེ་ཨིན་པས་ཟེར། ད་རྡོ་རིང་གླངམོ་ཆེ་ནང་དང་ཤ་རི་དེ་ལས་ད་གླང་པ་ནོར་བུ་སྒང་སྤྱི་འོག་གསུམ་གྱི་ཐད་ཁར་ལྷོདཔ་ད་གི་ད་སྟབས་གཅིག་སྦེ་ང་གོ་སྐབས་ཅིག་ཁར་སྦེ་ཕུལ་བཞག་དགོ་ནི་མས་ལགས། ད་ངེ་གི་ཕྱགས་སྙིགས་ཀྱི་ཐད་ཁར་ལྷོདཔ་ད་སྟབས་མ་བདེཝ་འདི་ཏེ་ད་ནཱ་སྤུ་ན་ཁ་གི་ཆེདཔ་ད་ངེ་གི་ཨ་ཙི་ཅིག་སོ་སོ་ཨིན་ལགས། ད་ཕྱགས་སྙིགས་ཀྱི་སྟབས་མ་བདེཝ་ཟེརཝ་ད་ལུ་ད་ངེ་གི་རྡོ་རིང་ཁ་གཡུས་ཚན་འདི་ད་མར་བསམ་རྩེ་འགྱོ་ས་གི་ད་གཞུང་ལམ་ཁར་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ནཱ་ཁྲོམ་ཁ་ལས་མར་གྱི་སྤྱི་འོག་ཚུ་གི་དབང་དུ་བཏང་པ་ཅིན་ཏེ་ད་ཧབ་ཏ་རེ་ཆ་ར་ཏེ་རོགས་ཕྱགས་སྙིགས་ཀྱི་ག་རི་འདི་གིས་ལེན་པར་འོང་ནི་འདུག་ལགས། ད་ང་བཅས་ཀྱི་གཡུས་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ཕྱགས་སྙིགས་ཀྱི་ག་རི་འདི་གིས་ཏེ་ན་ཧིང་ཚར་གཅིག་སྦེ་མི་བྱུང་བ་ཨིན་ལགས། ད་དེ་འབད་ཞིནམ་ལས་ཏེ་མ་པ་ལས་མ་ལྷོད་པར་ཏེ་ཕྱགས་སྙིགས་ཀྱི་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཡོད་ལགས། ད་མེ་བཏང་བཏུབ་པའི་རིགས་འདི་ཏེ་ང་བཅས་ཀྱིས་མེ་ར་བཏང་དོ་ལགས། ཏེ་བཏང་མ་བཏུབ་པའི་རིགས་འདི་ཚུ་ཏེ་ད་བདག་འཛིན་འཐབ་སྟེ་གིས་སྦེ་ཏེ་ཚལ་མ་ནང་ལས་མར་བཀོ་འདི་ཚུ་སེམས་ཅན་གྱིས་ཟ། ཏེ་དེ་ལས་ང་བཅས་ར་ཏེ་གཞན་མི་ཅིག་སྟབས་མ་བདེཝ་ཅིག་ཏེ་ད་གླངམོ་ཆེ་སྒང་གི་གཡུས་ཚན་འདི་ལགས། ད་ང་བཅས་རྡོ་རིང་ཁ་གླངམོ་ཆེ་སྒང་ཚུ་དང་སྤྱི་འོག་འདི་ཨ་ཙི་ཅིག་གཡུས་ཚན་འདི་ཨ་ཙི་ཅིག་བར་ཐག་ཟུར་ཙམ་ཅིག་ཨིན་ལགས། ད་ཨ་ནི་གི་གཡུས་ཁ་ལུ་ད་སོ་ནམ་གྱི་ཞིང་ལམ་ཅིག་ད་ཧེ་མ་ད་སོ་ནམ་ཞིང་ལམ་ཨིན་ཟེར་སྟོན་ཏེ་མིན་འདུག་ལགས། ད་རུང་ཧེ་མ་ལས་ར་ད་རུང་NRDCL་གི་ལམ་སྦེ་འབོ་ནི་མས་ལགས། ད་དེ་འབདཝ་ད་དེ་ནང་ལུ་ད་ཁོང་གཡུས་ཁ་གི་མི་འདི་ཚུ་ད་ཡོངས་བསྡོམས་ཀྱིས་གུང་པ་བརྒྱད་དེ་ཅིག་ཡོད་ལགས། ད་ཁོང་ར་ལོ་མཆོད་ཅིག་བཏང་པར་འོང་སྟེ་འབད་རུང་ཏེ་ད་སྣུམ་འཁོར་འདི་ཚུ་ནཱ་ལམ་ཕྱེད་ཀ་བཞག་སྦེ་ཏེ་ཁོང་ར་ནཱ་ལས་སྒལ་ཏོ་གུ་འབག་འགྱོ་དགོ་པས། ཏེ་དེ་ལམ་འདི་ལེགས་ཤོམ་མེད་པར་ཉམས་བཅོས་འབད་ནི། འོང་ལགས། ད་ཉམས་བཅོས་འདི་ང་བཅས་རྒེད་འོག་གི་ཁ་ཐུག་ལས་འབད་གེ་ཟེརཝ་ད་NRDCL་གི་ལམ་ཅིག་འབད་ཞིནམ་ལས་ཏེ་དེ་ད་འབད་ཐབས་ཅིག་མིན་འདུག་ལགས། ཏེ་ད་NRDCL་གིས་འབདཝ་ད་ཁོང་ར་གི་ཏེ་ཊརཀ་འདི་ཚུ་ཐའུ་རྐྱངམ་ཅིག་མ་གཏོགས་ཅིག་འབད་ལུ་ཏེ་ཧ་ཀ་ཧོ་ཀ་སྦོམ་སྦེ་བཞག་སྦེ་མ་པ་ལས་ཚུ་མ་བཏུབ། ད་ང་བཅས་ར་གཡུས་སྒོ་ནང་ཕར་ཁག་ཆེ་ཤོས་སོ་ནམ་ཞིང་ལམ་མས། མི་སེར་ལུ་སྤྱིར་བཏང་ལུ་ཕན་ཐོགས། ཏེ་འདི་ཚུ་ཡང་ལགས་ཏེ་གཞུང་གི་ཕར་ལས་ཐོབ་མི་འདི་ཏེ་ང་བཅས་ཀྱིས་ལཱ་འདི་ལེགས་ཤོམ་སྦེ་ར་ཏེ་འབད་དོ་ཟེར་ཞུ་ནི་ལགས། ལོ་ལྟར་བཞིན་དུ་མ་དངུལ་དང་འཁྲིལ་ཏེ་ཏེ་དེ་བཟུམ་སྦེ་ལྷ་ཁང་གསར་བཞེངས་མས། ཏེ་ཨ་ནི་ཏེ་ད་ལྟོ་འདི་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་མ་དངུལ་འདི་གནམ་མེད་ས་མེད་ཏེ་རྒེད་འོག་ནང་སྤྱི་འོག་ལྔ་འབད་སྒང་ལས་བགོ་བཤའ་རྐྱབ་པའི་སྒང་ལས་གནམ་མེད་ས་མེད་ལོང་མི་ཚུགས་པས། ཏེ་ལོང་མ་ཚུགས་རུང་ཏེ་ཡོད་མི་འདི་གིས་ད་ལྟོ་ཏེ་ང་བཅས་ར་ཕར་རྐྱབ་ཚུར་རྐྱབ་ཏེ་ལེགས་ཤོམ་སྦེ་ད་ལྟོ་ལཱ་འདི་སྦེ་ར་འབད་དོ་ཟེར་ཞུ་ནི་ལགས། ད་ཨ་ནཱ་སྟབས་མ་བདེཝ་སྦོམ་ཅིག་ར་ད་ས་གོ་སོ་སོ་ནང་ཏེ་ཧ་བ་ཛར་མར་གྱི་མི་འདི་ཚུ་གིས་ཕྱགས་སྙིགས་འདི་ག་ནོ་སྦེ་ཏེ་སྦ་ར་ནང་དོག་དོག་སྦེ་བསྡམ་འབག་སྦེ་ང་བཅས་ས་གོ་ནང་ང་བཅས་འཐུ་ཚརཝ་ཅིག་ད་རིས་ཐོན་ཧིང་སངས་ས་བཟོ་བཞག། ད་རིས་འདི་ནངས་པ་ལས་རང་འཇགས་ར་བཀོ་བཞག། ཏེ་ཨ་ནི་བཟུམ་སྦེ་འབད་ང་བཅས་འགྲོ་འགྲུལ་སྦེ་གཡུས་སྒོ་ནང་གི་ཁོང་གི་ཕྱགས་སྙིགས་བསྡུ་ལེན་འབད་མི་བཟུམ་ཅིག་སྦེ་ཡར་སོ་ཡི་ལགས། ད་ཨ་ནི་བཟུམ་སྦེ་ག་ཨིན་དེ་འབད་རུང་ཏེ་སྤ་རོ་རྫོང་ཁག་གི་མི་འགྲོ་འགྲུལ་འབད་མི་ཨིན་རུང་ཧ་རྫོང་ཁག་གི་ཨིན་རུང་འདྲ། ད་ཕྱགས་སྙིགས་འདི་རོགས་གནང་ཟེར་ཏེ་ག་དེ་དྲག་དྲག་བདག་འཛིན་འབད་གནང་། ཏེ་ང་བཅས་ས་གོ་ནང་མ་བདེ་སྦེ་བཀོ་མ་ད་ཟེར། ཏེ་ཅིག་ཨ་ནི་འདི་ཏེ་ཅིག་ཨ་ནི་འདི་ལགས། ད་ཅིག་འདི་ཚུ་སྦེ་ཞུ་དགོ་པས། ད་གྲུབ་འབྲས་ཅིག་མ་ཞུ་བར་ད་རུང་གཞུང་གི་ཕར་བཞུགས་མི་ཚུ་གིས་མངའ་བདག་རིན་པོ་ཆེ་གིས་དབུ་གཙོས་ཏེ་སྦེ་ག་ར་གིས་མཁྱེན་དགོ་པས་ལགས། ད་ང་བཅས་ཚོགས་པ་ཚུ་གིས་གཡུས་སྒོ་ནང་ཕར་ལཱ་རེ་ག་དེ་སྦེ་འབད་དོ་ག་ཟེར་སྨོ་ཤིག་ལགས། ཏེ་ད་རིས་གྲུབ་འབྲས་ཅིག་རྒྱས་ཤིང་རྒྱས་སྦེ་གསལ་ནི་མ་ཐོབ་རུང་མདོར་བསྡུས་རེ་ཞུ་ནི་ཐོབ་གནམ་མེད་ས་མེད་ལེགས་ཤོམ་མས་ལགས། ད་ཁོང་གིས་གཡུས་སྒོ་ནང་ཕར་ཏེ་ལཱ་འདི་ཚུ་མ་དངུལ་གཏོང་མི་འདི་ཏེ་འཕྲོ་བརླག་འགྱོཝ་མེད་ག་ཟེར་ལེགས་ཤོམ་སྦེ་འབད་དོ་འོང་ག་ཟེར། ད་ཨ་ནི་བཟུམ་སྦེ་ང་བཅས་ཀྱིས་གནམ་མེད་ས་མེད་ཚ་གྱང་འབག་སྟེ་ར་གཞུང་གི་མ་དངུལ་འདི་འཕྲོ་བརླག་མ་འགྱོ་ཅིག་མི་སེར་དང་གཞུང་ལུ་ཕན་ཐོགས་ཅིག་སྦེ་ཏེ་འབད་དོ། ཏེ་ད་ཨ་ནི་ད་ཅི་རྒཔོ་གིས་གསུངས་དོ་བཟུམ་སྦེ་ད་ས་གཞི་འཛིན་སྐྱོང་གི་འདི་མ་ཐོབ་པར་ཨ་ཙི་ཅིག་ཏེ་ཧེ་མ་ཐོབ་ཟེར་ཏེ་མི་སེར་ག་ར་ས་ལོང་སྡོད། ང་བཅས་ར་ས་མ་རྒེད་འོག་ནང་མི་སེར་ཆ་ཁྱབ་ཀྱི་ས་གཞི་ག་ར་དང་པོ་ཨིན་ལགས། ལ་ལུ་རྡོ་རང་རང་སྦེ་ལ་ལུ་གད་པ་སྦེ་ཏེ་ཨ་ནི་ཚུ་ག་ར་ཏེ་ཕར་དང་ཚུར་སློང་མ་རུང་ཏེ་ལཱ་རྐྱབ་རུང་ལེགས་ཤོམ་སྦེ་ཐའུ་བཟོ་ཚུགས་པས་ཟེར་སླབ་ས་ལོང་སྡོད་སྡོདཔ་ཨིན། ཏེ་ཨ་ནི་ཅིག་ཐོབ་མ་ཚུགས་པར་ཏེ་ཨ་ཙི་ཅིག་དཀའ་ངལ་ཡོད་ལགས། མ་གཞི་ངེའི་སྤྱི་འོག་ནང་འདི་ད་ཧ་ལམ་ཅིག་ག་ར་ཏེ་གྲུབ་འབྲས་ཐོན་ཏེ་ར་ཡོད་ལགས། ད་ང་རའི་ཁ་ཐུག་ལས་བལྟ་བ་ཅིན་ཁག་གཉིས་གསུམ་དེ་ཅིག་ ཨ་ཙི་ཅིག་ཏེ་མཐར་ཕྱིན་མ་སོང་ཡོད་ཟེར་ཞུ་ནི་ལགས། ད་འདི་ཅིག་ཨ་ནི་ལགས་ཅིག་མར་ཨ་ནི་ཉ་ཤི་ཐོང་གི་ཟམ་འདི་ཏེ་མ་གཞི་རུང་ཁ་ཁ་འདི་ཚུ་ད་ཁ་འབབ་ཀྱི་ཁ་ཐུག་ལས་འཐུས་ཤོར་ཤོར་ག་ནི་མེད་ལགས། གཙོ་བོ་ར་ཨ་ནི་ད་ནད་གཞི་འདི་སྦེ་ཏེ་ཨ་ནི་ཟམ་གྱི་ཅ་ལ་འདི་མ་ལྷོདཔ་ཙམ་ཅིག་རེད་ལགས། ད་གཞན་མ་པ་ཨ་ནི་པོསཊ་འདི་ཚུ་ག་ར་རྐྱབ་བཀལ་ཆོག་ཆོག་ཡོད་ཟེར་ཞུ་ནི་ལགས། ད་ཅི་ནཱ་ང་ཁྲི་འཛིན་གྱིས་གསུངས་བཞིན་དུ་ཨ་ནི་NRDCL་གི་ལམ་འདི་གི་ཨ་ནི་ཅིག་སྟབས་མ་བདེཝ་སྦོམ་སྦེ་ར་ཡོད་ལགས། ད་ཨ་ནི་མི་སེར་གྱིས་ག་དེ་སྦེ་བྱ་རུང་གཡུས་ཅིག་གི་རྫོང་ནང་མི་མཐོང་པས་ལགས། ཏེ་འདི་རྒེད་འོག་ནང་ལས་མ་དངུལ་འདི་ག་དེ་དྲག་དྲག་ག་དེ་བགོ་བཀྲམ་ཆ་ཁྱབ་སྟེ་ར་བཏང་དོ་ལགས། ཏེ་བཏང་སྟེ་ར་འབད་རུང་ལོ་ལྟར་བཞིན་དུ་ཏེ་བཟོ་དགོ་པའི་ནི་ཨ་ནི་NRDCL་ལམ་འདི་དང་ང་བཅས་ཀྱི་འདི་གཅིག་ཁར་འབད་ནི་འདི་ཅིག་ཨ་ནི་སྟབས་མ་བདེ་ཟེར་ཞུ་ནི་ལགས། ད་དེ་ལས་ཅིག་ཨ་ནི་ལགས་ཞིང་ཆུ་འདི་ལགས། ད་ཞིང་ཆུ་འདི་བཏོན་པའི་ནམ་དུས་ལུ་ཁོང་གི་ཁ་ཐུག་ལས་ང་བཅས་ར་མི་སེར་དམངས་འཛོམས་རྐྱབ་སྟེ་ར་སྟབས་བདེ་ཏོག་ཏོ་སྦེ་ལགས་ལགས། ཁོང་གིས་པའིཔ་མར་ས་ནང་བཙུགས་ནི་འདི་ཚུ་ག་ར་མར་ད་ས་ཧ་ལམ་ཅིག་ས་ར་ཡོད་ས་འབད་བ་ཅིན་ཧ་ལམ་མི་ཊར་གང་ལྷགཔ་ཅིག་བཙུགས་གེ་ཟེར། ད་ད་རེས་ནངས་པ་འབད་བ་ལས་འདི་ཏེ་ས་ཡོད་ས་ཟེར་མིན་འདུག་མེད་ས་ཟེར་མིན་འདུག་ཧ་ལམ་ཅིག་ད་པའིཔ་འབག་ཚུགསཔ་ཅིག་གི་མ་པ་ལས་མེད་ལགས། ད་ཨ་ནི་འབད་ནི་གིས་ད་སྤྱི་འོག་ནང་ཕར་གཡུས་སྒོ་ནང་ལུ་ལྟ་བུ་ན་བུ་སྡོད་མི་ཏེ་ཚོགས་པ་ང་ར་འབད་ནི་འདི་གིས་གནམ་མེད་ས་མེད་ད་ཉལ་ལོང་གཉིད་ལུ་ཚ་གྱང་འདི་ར་ཨ་ནི་ལགས། ད་ཆུ་འདི་ཡོད་ནི་ཡོད་པ་གིས་ཁོང་གི་ཐོས་བསམ་འདི་ཨུ་ཐུ་ཏོ་མེད་པའི་སྒོ་ལས་ག་དེམ་ཅིག་སྦེ་གཡུས་ཀྱི་གུང་ལུ་མར་འབད་བ་ཅིན་འདི་གིས་ཅིག་ནང་ཆགས་མེད་པ་ག་ཟེར་ལགས། འདི་ག་གིས་བཙུགསཔ་སྨོ་ལགས། འདི་ཁ་འབབ་ལུ་སྤྲོད་དེ་ཨིན་ན། ཁ་འབབ་ལུ་སྤྲོད་དེ་ཨིན་ལགས། ཏེ་ད་ལྟོ་ནཱ་གིས་གསུངས་མི་འདི་ཁ་འབབ་ཀྱིས་མ་མཛད་པས་ཟེར་བའི་ལོ་རྒྱུས་ཨིན་ན། ད་ཨ་ནི་ཨིན་ལགས། ད་ཨ་ནི་ཁ་འབབ་ཀྱིས་མ་མཛདཔ་བཟུམ་ཅིག་ཨིན་ལགས། ཏེ་ཨ་ནི་འབདཝ་ད་མི་སེར་ཁ་ཐུག་ལས་མི་སེར་ལས་ནཱ་ཚོགས་པ་ང་ར་གིས་ནཱ་རྒེད་འོག་ནང་ཚུ་རྒེད་འོག་གི་ཁ་ཐུག་ལས་རྫོང་ཁག་ནང་རྫོང་ཁག་ནང་ལས་ཝེལ་ཕར་ལྷན་ཁག་ག་ར་ནང་གཏང་སྟེ་ར་སྦེ་ད་ཨ་ནི་ཅིག་ཏེ་བདག་འཛིན་འབད་མི་ཅིག་རྩ་ལས་ར་མེདཔ་བཟུམ་ཅིག་སྦེ་དེ་སྦེ་ཚོརཝ་མས་ལགས། ད་མ་གཞི་གི་འདི་ཏེ་རང་སོའི་ཁྲིམས་དང་འཁྲིལ་ཏེ་སྦེ་ད་འདི་ལས་འབྲས་ལུ་མ་ཚུདཔ་ཅིག་འོང་། དེ་འབདཝ་ད་ཏེ་ད་སྔོན་མ་ཁོང་གིས་སླབ་པའི་བར་ཅིག་ལོ་50་དེ་ཅིག་མ་པ་ལས་བྱོན་མེད་པའི་བཟོ་གེ་ཟེར་ཨ་ནི་སྦེ་སླབ་སླབ་ཨིན་ལགས། ད་དེ་འབདཝ་ད་ང་ར་གིས་ད་རིས་དེ་སྦེ་གནས་སྟངས་བལྟ་བ་ཅིན་ལོ་ལྔ་དེ་ཅིག་ག་དེ་སྦེ་ཐོན་ག་ཟེར་ལགས། ད་ཨ་ནི་འོང་ལགས། ད་ཨ་ནི་ཏེ་ཡར་ལས་བདག་འཛིན་འབད་མི་ཅིག་ད་ང་བཅས་མི་སེར་དང་རྒེད་འོག་གི་ཁ་ཐུག་ལས་ཏེ་ད་དོ་སྣང་འདི་ཚུ་ཏེ་ཅིག་ཞུ་ནི་ཞུ་སྦེ་ར་ག་དེ་སྦེ་ད་རུང་སོ་ནམ་ལྷན་ཁག་ཁ་ཐུག་ལས་མ་མཛདཔ་མེད་ལགས། ཨ་ནི་ལགས། ད་ད་ལྟོ་ཚུན་ཚོད་ང་བཅས་གྲོས་བསྡུར་འབད་བའི་སྐབས་འདི་ལུ་མི་སེར་ད་ནཱ་ད་ཅི་བར་ལམ་གྱི་ཁ་ཐུག་ལས་ནཱ་རྒས་ཤོས་ཅིག་གིས་ཏེ་གསུངས་ཡི། ད་ཨ་ནི་བཟུམ་སྦེ་ར་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་བཅས་ནཱ་ཁ་སླབ་སྟེ་གི་སྦེ་འབད་བའི་སྐབས་འདི་ལུ་མི་སེར་གཞན་ལེ་ཤ་ར་ཡོད། ད་ཁྱོད་ར་ཁ་ཐུག་ལས་ད་ལྟོ་གི་འདི་ནང་ལུ་ཁྱོད་ར་སེམས་ཁ་ལུ་ག་ཅི་ཆགས་ཡི་ག་དོགས་པ་རེ་ཡོད་པ་ཅིན་ང་གོ་སྐབས་ཕུལ་གེ་ལགས། མི་སེར་ག་ར་འབད་རུང་། ཏེ་ང་བཅས་ཀྱི་ཕར་ལུ་ཞིང་ཆུ་གི་ལས་འགུལ་སྦོམ་ཅིག་ད་རུང་འབྲུག་གཞུང་གི་ཁ་ཐུག་ལས་གཞུང་ཞབས་ཀྱི་ཁ་ཐུག་ལས་སྦོམ་སྦེ་ར་འགོ་འདྲེན་འཐབ་སྟེ་ཡོད། ཏེ་འདི་འགོ་འདྲེན་འཐབ་པའི་གི་ནམ་དུས་ལུ་ཏེ་ད་ཞིང་ཆུ་འདི་གིས་སྦེ་འཐུང་ཆུ་འདི་མེདཔ་བཟོ་དེས་པས་ལགས། ཏེ་ཞིང་ཆུ་གི་ལས་འགུལ་འདི་སྦོམ་སྦེ་ཞིང་ཆུ་འདི་ཚར་གཅིག་མེདཔ་སྦེ་ཡར་སོང་པ་ཅིན་འཐུང་ཆུ་འདི་མེདཔ་སྦེ་ཡར་སོང་པས། ཛའུ་འཐོནམ་ད་ཡོདཔ་འབད་དེ་ལགས་དང་པ་ར། ཏེ་ཤུལ་མ་འཐུང་ཆུ་འདི་མེདཔ་སྦེ་འགྱོ། ཏེ་འདི་གིས་ཞིང་ཆུ་འདི་ལས་བརྟེན་ཏེ་འཐུང་ཆུ་འདི་མེདཔ་སྦེ་འགྱོཝ་ད་ལུ་ཏེ་ད་འབྲེལ་བ་ཡོད་པའི་འགོ་དཔོན་ཚུ་གིས་འཐུང་ཆུ་གི་དཀའ་ངལ་འདི་ག་གིས་སེལ་མ་གནང་ལགས། ཏེ་དེ་ལས་བརྟེན་ཏེ་གིས་སྦེ་འཐུང་ཆུ་འདི་མེད་པར་འགྱོ། ནམ་དུས་ལུ་ང་བཅས་མི་སེར་ཚུ་ཞིང་ཆུ་ཡང་མེད་འཐུང་ཆུ་ཡང་མེདཔ་སྦེ་འགྱོ་བ་ཅིན་གཞི་གསར་འཚོལ་ཏེ་འགྱོ་མི་དགོ་ག་ཟེར་ལགས། ཏེ་ཨ་ནི་བཟུམ་གྱི་དཀའ་ངལ་ཅིག་ཡོད། འདི་འབྲེལ་བ་ཡོད་པའི་དབང་འཛིན་ཚུ་གིས་སེལ་གནང་པ་ཅིན་ག་ཅི་ཏེ་བཀའ་དྲིན་ཆེ་ཟེར་ལགས། ད་ཅིག་བྱ་སྟབས་མ་བདེཝ་ར་NRDCL་གི་སྣུམ་འཁོར་གྱི་ལམ་འདི་ལགས། ཏེ་NRDCL་གི་ད་ལས་ཁུངས་འདི་གིས་ང་བཅས་ཀྱི་གླང་པ་ནུབ་སྒང་གི་སོ་ནམ་ཞིང་ལམ་བདའ་སྟེ་གིས་སྦེ་ཆུ་མིག་གི་གཞུང་ནང་ལུ་ཉ་མི་གི་ཕོརཔ་བཀལ་འགྱོ་དོ་ཟེར་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ད་ཁོང་གི་ཁ་ཐུག་ལས་སྣུམ་འཁོར་ཀི་ལོ་མི་ཊར་རེ་རེ་ལུ་ཏེ་ལོ་ལྟར་འཐུས་སྦེ་དངུལ་ཀྲམ་24300་རེ་གནང་ནི་ཡོད་ལགས། ཏེ་དེ་གིས་འདི་ཕར་ང་བཅས་མི་སེར་ལུ་མ་པ་ལས་ར་ཕན་ཐོགས་མི་ཚུགས་པས་ཟེར། ཏེ་ག་ཅི་སྦེ་ཟེར་བ་ཅིན་ཁོང་གིས་སྣུམ་འཁོར་རྒྱུག་ནི་གི་རྒྱུན་འགྲུལ་ར་མངམ་འཐབ་དགོ་པས་ལགས། ཏེ་དེའི་ཁར་ལུ་ཁོང་གི་སྣུམ་འཁོར་ཚུ་ག་ར་ཆེ་བ་འབད་ནི་དེ་གིས་ང་བཅས་སོ་ནམ་ཞིང་ལམ་ལུ་གནོད་པ་སྦོམ་སྦེ་ར་འདུག་ཟེར་ལགས། ཅིག་ཨ་ནི་ཞུ་ནི་མེན། དེ་ལས་ཅིག་ནི་གོ་སྐབས་འདི་ག་ར་གིས་གནངམ་མེན་པ་ལགས། གཞུང་གི་ཁ་ཐུག་ལས་ལས་འགུལ་ག་ཅི་འབད་རུང་འཆར་གཞི་ཨ་ནི་སྦེ་ཡོད། བགོ་བཀྲམ་ཨ་ནི་སྦེ་འབད་ནི་ཟེར། དེ་ལས་ཅིག་ད་འབྲེལ་བ་ཡོད་པའི་ས་གནས་གཞུང་ཟེར་ཞུ་དགོ་ནི་མས་ལགས། ས་གནས་གཞུང་གི་ཁ་ཐུག་ལས་འབད་རུང་ལཱ་མང་ཆེ་བ་ཅིག་ཏེ་མི་སྡེ་ཁག་འབག་ལུ་སྦེ་བགོ་བཀྲམ་འབད་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། དེ་ག་དེ་སྦེ་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་མི་སྡེ་ཁག་འབག་མེན་པར་ཁག་འབག་གི་ལས་འགུལ་སྦེ་འགྱོ་བའི་སྒང་ལས་ཏེ་ད་དུས་དང་དུས་སུ་འགྱོ་མི་ཚུགས་པས་ལགས། དུས་དང་དུས་སུ་འགྱོ་མ་ཚུགས་པའི་སྒང་ལས་ཏེ་ང་བཅས་ཀྱི་ཕར་ལུ་གྲུབ་འབྲས་འདི་ལེགས་ཤོམ་མིན་འདུག་པ་ལགས། ད་ཁག་འབག་ཟེར་མི་འདི་རོགས་ཕྱི་ཁ་ལས་འོངམ་ཨིན་པས། དེ་ལས་ཅིག་ད་ས་གནས་གཞུང་གི་བཅའ་ཁྲིམས་ནང་ར་ཡོདཔ་མས་ལགས། མ་དངུལ་གྱི་ཚད་གཞི་ཅིག། ཏེ་ཨིན་ཅི་མིན་ཅི་མ་དངུལ་སྦོམ་སྦེ་བཏང་དགོ་ཟེར་མིན་ནུག་ཟེར་ལགས། ངེ་གི་ཁ་ཐུག་ལས་འབད་བ་ཅིན་མ་དངུལ་འདི་ད་ མི་སྡེ་ཁག་འབག་གིས་འབད་ནི་གི་ཚད་གཞི་ཅིག་གུ་བཞག་སྦེ་འཆར་གཞི་འདི་སོ་ནམ་རྒེད་འོག་བདག་སྐྱོང་གི་ཁ་ཐུག་ལས་ཏེ་འབྲེལ་བ་ཡོད་པའི་འགོ་དཔོན་མི་མཛད་པས་ཟེར་ཞུ་རྩ་ལས་མེན། དྲན་གསོ་སྦེ་ཞུ་ཡི་ལགས། ཏེ་ཨ་ནི་ཚུ་གི་མ་དངུལ་བཟོ་ཚད་གཞི་བཟོཝ་ད་ལུ་ང་བཅས་ནཱ་མི་སྡེ་ཁག་འབག་གི་ཚད་གཞི་ནང་བཞག་ཚུགསཔ་སྦེ་བཟོ་བ་ཅིན་ཏེ་ད་ཕྲང་སྟེ་ར་ཞུ་དགོཔ་ཅིག་ཨིན་ནི་ནངས་པ་གནངས་ཚེ་གི་འཆར་གཞི་ཏེ་ད་འབྲུག་རྒྱལ་ཁབ་ནང་ལཱ་རྫོགས་ནི་དེ་ཟེར་གྱི་འཆར་གཞི་བརྩམ་དོ་བཟུམ་སྦེ་མཇལ་འོང་མས་ཟེར་ཞུ་ནི་སྦེ་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ལཱ་འགོ་དཔོན་མཇུག་དཔོན་ཟེར་མི་འདི་རྩ་ལས་ར་མིན་ནུག་ཟེར་ལགས། ད་ལཱ་ག་ཅི་ར་འབད་རུང་ད་ང་བཅས་ར་གློག་མེ་གི་རཝ་གི་མཐུན་རྐྱེན་ཅིག་གནང་ཡི་ལགས། གློག་མེ་གི་རང་གི་རཝ་གི་མཐུན་རྐྱེན་འདི་གནངམ་ད་ལུ་དང་པ་ར་འདི་ག་ར་གི་ཁ་ཐུག་ལས་ཨིན་ར་འདྲཝ་སྦེ་སྦེ་ཏེ་ཤུལ་མ་འདི་ལུ་ལྟ་རྟོག་མཛད་མི་ཅིག་མིན་འདུག་པ་ལགས། ཏེ་གཞུང་གི་མ་དངུལ་འབོར་ཆེ་ཏོག་ཏོ་སྦེ་མི་སེར་ལུ་གནང་མི་ཚུ་ལྷག་སྲིད་བྱུས་མིན་ནུག། དེ་ལས་འདི་ལུ་ལྟ་རྟོག་འབད་མི་མེད་པའི་སྒང་ལས་ཤུལ་མ་མི་སེར་ལུ་གནམ་མེད་ས་མེད་བརྡབ་གསིག་བྱུངམ་མས། ཏེ་རཝ་འདི་བསྡུ་བཏང་ད་གློག་འདི་གློག་མེ་རཝ་ལུ་ཏེ་གློག་མེ་རཝ་གི་མཐུན་རྐྱེན་ཚུ་ལཱ་འབད་མ་བཏུབ་འགྱོ་བའི་སྒང་ལས་ལྟ་མ་མཇུག་ནམ་དུས་ལུ་ད་ཅི་ང་གིས་ཞུ་དོ་བཟུམ་གཞི་གསར་འཚོལ་འགྱོ་དགོ་པའི་ལས་འགུལ་བཙུགས་དགོ་ཟེར་བའི་གི་བསམ་འཆར་བཀོད་དོ་བཟུམ་ཤུལ་མ་ང་བཅས་མི་སེར་ཚུ་དབུལ་ཕོངས་ཀྱི་དཀའ་ངལ་ལས་ཐོན་འགྱོ་ནི་མས་ཟེར་ལགས། འཚོ་བ་སྐྱོང་ནི་གི་དོན་ལུ་མཐུན་རྐྱེན་འདི་ཚུ་ག་ར་རི་དྭགས་སེམས་ཅན་གྱི་ལོངས་སྤྱོད་མི་སེར་ག་ར་ག་ནི་མེདཔ་འགྱོ་ནི་མས་ཟེར་གྱི། ང་བཅས་ད་ཅི་ནཱ་བར་ལམ་ནང་སྤྱི་འོག་གི་སོ་ནམ་ཚོང་ཁང་གི་སྐོར་ལས་ཏེ་གྲོས་བསྡུར་ཅིག་ཐོན་ཏེ་ལགས། ད་ཨ་ནི་ང་ར་གིས་བལྟཝ་ད་ལུ་ཏེ་བར་ལམ་ནང་སྤྱི་འོག་གི་མེན་པར་ཞིནམ་ཏེ་འདི་ང་བཅས་ས་དམར་ཚོ་ལྔ་གི་ཅིག་སྤྱི་འོག་ལྔའི་གི་མི་སེར་སྤྱིར་བཏང་གི་དོན་ལས་མེན་ན་ཟེར་ཅིག་ཏེ་བསམ་འཆར་ཨ་ནི་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ད་ང་བཅས་ཀྱི་ཨ་ནི་གི་སོ་ནམ་གྱི་ཚོང་ཁང་འདི་ཏེ་2016ལས་ཟླ་17གྱི་ལས་སྣ་ནང་ལུ་ཏེ་འདི་ཕར་གྲུབ་འབྲས་སྟོན་ཚུགསཔ་བཟུམ་ཅིག་སྦེ་ཚོར་ཡི། ཏེ་ད་ལྟོ་ཚུན་ཚོད་ཏེ་མི་སེར་ལུ་འདི་གི་མཐུན་རྐྱེན་འདི་ཚུ་ཏེ་ག་ནི་མ་ཐོབ་པར་སྡོད་འདུག། ཏེ་ཨ་ནི་ཡོད་མི་འདི་ཏེ་ད་ང་ར་གི་བསམ་འཆར་ཅིག་ཨིན་ལགས། ཡང་ཅིན་ཧེ་མ་ཏེ་ཨ་ནི་གི་སོ་ནམ་ཚོང་ཁང་གི་ཏེ་ཕར་ལས་འགུལ་འདི་འབད་བའི་སྐབས་འདི་ལུ་ཏེ་ཁྱིམ་རྐྱབ་སའི་གི་ས་གོ་དང་འདི་ཚུ་ཡང་སྟབས་བདེ་ཏོག་ཏོ་ཅིག་ཏེ་རྒེད་འོག་བདག་སྐྱོང་གི་ཁ་ཐུག་ལས་མི་སེར་སྤྱིར་བཏང་ས་དམར་རྒེད་འོག་གི་མི་སེར་སྤྱིར་བཏང་ལུ་ཕན་ཐོགས་པའི་གི་ས་གོ་ཅིག་ག་དེ་སྦེ་ངོས་འཛིན་འབད་ག། ས་གོ་འདི་ལས་བརྟེན་ཏེ་སྦེ་སྟབས་བདེཝ་མ་བདེཝ་ཡང་བདེ་ཏོག་ཏོ་ཡང་ཐོན་ཐོནམ་འོང་ག་མ་ཤེས། ཡང་ཅིན་ས་གོ་ལས་བརྟེན་ཏེ་སྦེ་སྟབས་མ་བདེཝ་ག་དེ་སྦེ་ཐོན་ག། ཨ་ནི་ཅིག། ཏེ་གསུམ་པ་ཟེརཝ་ད་ད་ཨ་ནི་ལོ་ངོ་ལེ་ཤ་ཅིག་ཡར་སོང་པ་ལགས། ད་ང་བཅས་ཀྱིས་བལྟཝ་ད་2016་17འབདཝ་ད་ད་2021ཚུན་རྫོགསཔ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ལོ་ལྔ་དེ་ཅིག་དུས་ཚོད་ཨ་ནེམ་ཅིག་ཡར་སོང་ནུག། ཨ་ནི་ནང་ལུ་གཞུང་གི་ཏེ་མ་དངུལ་འདི་ནང་ལུ་ཏེ་ད་མི་སེར་གྱི་ཚོང་འབྲེལ་གྱི་ལམ་ཅིག་སྦེ་རྐྱབ་བཞག། འདི་ནང་ལས་མི་སེར་ལུ་ཏེ་མཐུན་རྐྱེན་ཅིག་ག་ནི་མ་ཐོབ་འབདཝ་ད་ལུ་ཏེ་ཨ་ནི་ཚུ་ཏེ་རྒེད་འོག་བདག་སྐྱོང་གི་དང་ཏེ་ནཱ་ང་བཅས་ར་ནཱ་ལས་རོགསཔ་གཞུང་གཡོགཔ་ཚུ་གི་ཁ་ཐུག་ལས་ད་དཔེར་ན་འབད་བ་ཅིན་ང་བཅས་ར་སོ་ནམ་གྱི་དང་འབྲེལ་བའི་འབྲེལ་བ་ཨིན་པས། ཏེ་སོ་ནམ་གྱི་ཁ་ཐུག་ལས་འབད་དེ་འབད་རུང་འདི་ཚུ་གི་ཚ་གྱང་དང་ཏེ་འདི་གིས་ད་མི་སེར་ལུ་མགྱོགས་པ་ར་ཏེ་ཨ་ནི་མཐུན་རྐྱེན་འདི་ཚུ་ག་དེ་སྦེ་ཕུལ་ཚུགས་ག། ཨ་ནི་གི་ཏེ་ད་ཐུགས་བཞེད་འདི་ཚུ་ག་དེ་སྦེ་ཡོད་ག་ཟེར་ལགས། ཏེ་ད་རུང་ཅིག་ཞུ་དགོ་པས་ལགས། ཏེ་གཉིས་པ་འདི་ཏེ་ད་ང་བཅས་ར་སྤྱི་འོག་གི་སྐོར་ལས་འདི་ང་མི་ཞུ་ལགས། ཏེ་སྤྱི་འོག་གི་འདི་ང་བཅས་ག་ར་སྤྱིར་བཏང་གྱོང་ར་ཐེབས་འབད་རུང་རྒེད་འོག་གི་ཁ་ཐུག་ལས་མ་ཐོབ་ཐོབ་སྦེ་ར་ཟེར་ཡོད། ཏེ་ད་ང་བཅས་ར་སྤྱིར་བཏང་གི་ཏེ་ད་རུང་དོན་ཚན་ཅིག་ཞུ་བ་ཅིན་ཏེ་ང་བཅས་ར་ནཱ་ས་དམར་རྒེད་འོག་གི་སྤྱི་འོག་བཞི་གི་མཐའ་དོན་ལུ་སྦེ་ཏེ་མར་སེག་ཏི་ནང་དང་ཕན་ཐོན་ནང་ཟེར་གྱི་ང་བཅས་ཀྱི་སོ་ནམ་ཞིང་ལམ་ཅིག་ཏེ་ཧེ་མ་ལས་ཆུང་ཀུ་ཅིག་ཀི་ལོ་མི་ཊར་10དེ་ཅིག་ཏེ་བཀལ་ཏེ་ཡོད་ལགས། ཏེ་འདི་གིས་ད་ལྟོ་ཚུན་ཚོད་ག་ལུ་ཡང་ཕན་མ་ཐོགས། ལམ་ཡང་གྲུབ་འབྲས་ལེགས་ཤོམ་སྦེ་འགྱོ་མ་བཏུབ་པར་ཏེ་དུས་ཅི་ང་བཅས་ཀྱིས་ཏེ་ན་ནིང་ལས་ཅིག་ཁ་ལས་ར་ང་བཅས་མི་སེར་སྤྱིར་བཏང་གི་ད་ནི་བཀལ་དགོ་པས་ཏེ་ཞུ་བ་འདི་ཚུ་ཡང་ག་ཏེ་གུ་ཏེ་ལུ་ཕུལ། ཏེ་རུང་ཕར་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ནི་ལུ་རྒྱབ་སྐྱོར་ཅིག་གནང་། ཏེ་རྒེད་འོག་བདག་སྐྱོང་ཁ་ཐུག་ལས་འབད་རུང་ཏེ་འདི་ལུ་ཕུལ་ནི་སྦེ་གནམ་མེད་ས་མེད་རྒྱབ་སྐྱོར་གནང་། ཏེ་ཁ་ཙ་ཁ་ཉིནམ་ཅིག་ད་ཟླཝ་གཅིག་དེ་ཅིག་ཟླཝ་གཅིག་གཉིས་ཅིག་གི་ཧེ་མ་ཨིན་ལགས། ཏེ་ང་བཅས་རྒེད་འོག་ཁ་ཐུག་ལས་སྤྱི་འོག་རེ་རེ་ནང་ལས་ཏེ་མི་ངོམ་གཉིས་གཉིས་ཏེ་རྒེད་འོག་ཁ་ཐུག་ལས་ངོ་ཚབ་སྦེ་ཁྲི་འཛིན་འོགམ་དེ་དང་འདྲཝ་སྦེ་ང་བཅས་ར་ནཱ་བཟོ་རིག་ཁ་ཐུག་ལས་ཏེ་བཟོ་རིག་འགོ་དཔོན་དང་བཟོ་རིག་ལས་རོགསཔ་འདི་ཚུ་ག་ར་ཏེ་མར་ལས་མར་ཏེ་ཨ་ནི་ང་བཅས་སར་ཝེ་རྐྱབ་པར་ཏེ་འགྱོ་ནུག་པ་ལགས། ཏེ་ཨ་ནི་སྦེ་འགྱོ་འབདཝ་ད་ལུ་ཏེ་ངོ་མ་འདི་འབད་བ་ཅིན་ང་བཅས་ནཱ་ས་དམར་རྒེད་འོག་ལས་འགོ་བཙུགས་ཏེ་མར་སེག་ཏི་ནང་ལྷོད་དགོ་པས། ཏེ་སར་ཝེ་འདི་དེ་སྦེ་ཨིན་པས། ཏེ་ཨིན་དེ་འབད་རུང་ནཱ་ལས་མར་འགྱོ་འབདཝ་ད་ལུ་ཏེ་སར་ཝེ་འདི་མར་ལམ་ཕྱེད་ཁར་ལྷོདཔ་ད་ལུ་ང་བཅས་ཨེ་ཏོབ་ཅིག་གུ་ཟེར་མི་ནང་ལམ་ཕྱེད་ཁ་ཀྲིག་ཀྲི་ཁར་ལྷོདཔ་ད་ལུ་ཏེ་ད་ནི་ནང་ལས་ང་བཅས་སྤྱི་འོག་བཞི་ཡོད་པས་ལགས། སྤྱི་འོག་བཞི་ཡོདཔ་ད་སྤྱི་འོག་གླང་པ་ནུབ་སྒང་དང་སྤུ་དུམ་དེ་ལས་ང་བཅས་ཤ་རི་དེ་ལས་བ་ལམ་སྦེ་སྤྱི་འོག་བཞི་ཡོད། ཏེ་ཨ་མར་ལྷོདཔ་ད་ལུ་ཏེ་ཤ་རི་གི་འབད་བ་ཅིན་ཏེ་ཤ་རི་གི་ས་གོ་ནང་ལུ་ནཱ་ལས་མར་ཁྲོང་འདི་མར་ཤ་རི་པའི་གི་ས་གོ་ནང་ལུ་མར་འབབ་འོང་ཟེར། བ་ལམ་གྱི་འབད་བ་ཅིན་ཕར་ ཕན་བདེ་མཐའ་ས་ཟེར་མི་ནང་ལུ་མར་ལས་དབྱེ་བ་གཉིས་སྦེ་ཕྱེ་འགྱོ་དགོ་པས་ལགས། ཏེ་ཨིན་ཅི་མིན་ཅི་ལམ་འདི་ཕར་མར་བར་ལམ་གྱི་ས་གོ་ནང་འབག་དགོ་ཟེར་ཁོང་ཨ་ནཱ་ལས་མ་འགྲིག་པར་ཏེ་སར་ཝེ་འདི་མར་ལམ་ཕྱེད་ཀ་ལས་སྦེ་མཇུག་བསྡུ་སྟེ་སྦེ་ནཱ་བཞག་པའི་ལོ་རྒྱུས་ཅིག་གོ་ཡི། ཏེ་ཨ་ནི་ཏེ་རྒེད་འོག་བདག་སྐྱོང་གི་ཁ་ཐུག་ལས་ཏེ་ཨ་ནི་ཚུ་ཏེ་ད་གཞི་ག་ཅི་གུ་བཞག་སྟེ་སྦེ་ཏེ་ཨ་ནི་སྦེ་འབད་ཡི་ག། ཏེ་ཡང་ཅིན་འདི་གི་ལམ་ལུགས་ཅིག་འོང་པ། ཡང་ཅིན་མི་རློབས་ལུ་བསྟུན་ཏེ་མི་རློབས་ལུ་བལྟ་སྟེ་འབད་དགོཔ་ཅིག། ཡང་ཅིན་ནཱ་ཏེ་ད་ཆགས་སྡང་ཕྱོགས་རིས་སྦེ་འབད་ནི་གི་དེམ་ཅིག་ཨིན་ན། ཏེ་འདི་གཞི་ཡང་ས་དང་ཏེ་ཨ་ནི་ཚུ་གི་ས་གོ་ཅིག་བལྟ་སྦེ་འབད་དགོཔ་ཅིག་འདུག། ཏེ་ཨ་ནི་ཚུ་གི་ཞིབ་འཚོལ་ཅིག་ནཱ་ཕུག་ལས་ཁ་ཐུག་ལས་ཏེ་ད་ཨ་ནི་ཅིག་སྦེ་ར་བཀོ་བཞག་ནི་ཨིན་ན། ཏེ་འདི་གི་འཕྲོ་མཐུད་འདི་ག་དེ་སྦེ་མཛད་ནི་ཨིན་ན། ཨ་ནི་ཅིག་བསམ་འཆར་ཅིག་གསུང་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ཚུན་ཚོད་མར་ལས་ཏེ་ད་དོགས་སེལ་དང་བསམ་འཆར་ལེ་ཤ་ཅིག་ར་བཀོད་དེ་ད་ཨ་ནི་འདི་ད་ཁྲི་འཛིན་གོང་འོག་གཉིས་དེ་ལས་བདག་སྐྱོང་གི་ཁ་ཐུག་ལས་ཏེ་ག་ག་གིས་འདི་ནང་ལུ་ཏེ་ད་མཁྱེན་རྒྱ་ཆེ་ག་ཏེ་ཨ་ནི་ཚུ་རིམ་པ་བཞིན་དུ་སྦེ་ནཱ་ལས་ཕར་གསུང་གནང་། ཏེ་མ་པ་ཨ་ནི་ནུབ་སྒང་གི་ཞིང་ཆུ་དང་འཐུང་ཆུ་གི་ལས་འགུལ་གྱི་ཐད་ཁར་འདི་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ར་ཡོད་ལགས། ཏེ་མ་དངུལ་གྱི་དབང་དུ་བཏང་སྟེ་འབད་རུང་ཏེ་ད་ཅི་ང་གོང་ལུ་ཞུ་ཡི། ཏེ་ང་བཅས་ར་རྒེད་འོག་གི་ལོ་ལྔ་གི་མ་དངུལ་གྱི་ཚད་གཞི་བལྟ་བ་ཅིན་ཏེ་ས་ཡ་54གིས་མིན་འདུག་ཟེར། ལོ་ལྔ་ནང་ལགས། སྤྱི་འོག་ལྔ་ནང་ལཱ་འབད་ནིའི་དོན་ལུ། ཏེ་ཕར་གླང་པ་ནུབ་སྒང་གི་ཞིང་ཆུ་དང་འཐུང་ཆུ་གཅིག་གི་དོན་ལས་ར་ཏེ་འབུམ་230དེ་ཅིག་འབུམ་320དེ་ཅིག། ཏེ་ཨ་ནེམ་ཅིག་འགྲོ་སོང་གཏང་མི་འདི་ར་ཏེ་ཕར་ལུ་ཆུ་གི་སྟབས་མ་བདེཝ་སྦོམ་ཡོདཔ་ལས་བརྟེན། ཏེ་ཅིག་ད་ཕར་ལུ་འབུམ་320གི་ལཱ་ཡང་འབད་དེ་གྲུབ་འབྲས་ཐོན་ཡི་ཟེར་ཞུ་ནི་ལགས། ཏེ་ད་བར་ན་ཁོ་ན་ལུ་ཏེ་སྟབས་མ་བདེཝ་མ་པ་ལས་ར་མེད་ག་ཟེར་བ་ཅིན་ཏེ་དེ་མི་བདེན། ཏེ་ལཱ་ར་རྒྱ་ཆེ་ཏེ་མ་དངུལ་ར་ཏེ་རྒྱ་ཆེ་དྲགས་སྦེ་ཡོད་པའི་སྒང་ལས་ཏེ་ལཱ་ག་ར་གཞུང་དག་ཏོག་ཏོ་སྦེ་ཏེ་འགྱོ་མ་ཚུགསཔ་ཐག་ར་ཆོད། ད་དཔེ་སྦེ་ཞུ་བ་ཅིན་ལམ་ཀི་ལོ་མི་ཊར་11ནང་ལུ་ཏེ་པའིཔ་གི་མཐུད་ཟམ་བཏགས་འབད་བ་ཅིན་ཏེ་3000དེ་ཅིག་འདུག་ལགས། ཏེ་ཨ་ནཱ་ལས་ཏེ་ད་ལྟོ་ལོ་གཅིག་གཉིས་དེ་ཅིག་ཏེ་མཐུད་ཟམ་རེ་རེ་གཉིས་གཉིས་ཏེ་སྟབས་མ་བདེཝ་ཐོན། ཏེ་འདི་ཚུ་འབད་མཇུག་ཏེ་གཡུས་ཁ་ལུ་ཏེ་ཐད་ཐད་སྐབས་བདུན་ཕྲག་ལས་བཅད་དེ་གི་སྦེ་ཏེ་ཆུ་མེད་པའི་གི་གནས་སྟངས་ནང་ཏེ་ཐུག་ཡང་ཐུག་ཏེ་འདི་ཐུག་ཡང་ཐུག་དགོ་པས་ཟེར་ཞུ་ནི་ལགས། ཏེ་ག་མ་ལཱ་ར་རྒྱ་ཆེཝ་ལས་བརྟེན། ལགས་སོ། བཀའ་དྲིན་ཆེ། ད་ཨ་ནི་ད་ནཱ་གི་དོགས་སེལ་ཅིག་འདི་ཁག་ཆེ་ཤོས་ཨ་ནི་ང་བཅས་ར་སོ་ནམ་ཚོང་ཁང་གི་འདི་རྒེད་འོག་སྤྱི་འོག་ལྔ་གི་དོན་ལས་ར་ཨིན་ན་བར་ལམ་སྤྱི་འོག་གཅིག་གི་དོན་ལས་ཨིན་ན་ཟེར་ཁོང་དོགས་པ་ཅིག་ཆགས་ཞུ་ནུག་ལགས། ཨ་ནི་ད་ཏེ་དེ་ལས་སེག་ཏེ་ན་ཟེར་མི་གི་ལམ་འདི་ད་ནཱ་ལས་ཕར་ག་དེ་སྦེ་འབད་ནི་ཨིན་ན་ཏེ་གནས་ཚུལ་འདི་ད་ཅི་ཕར་ལས་གསལ་ཏོག་ཏོ་སྦེ་གསུངས་ཏེ་ད་ག་དེ་སྦེ་བཞག་སྟེ་ཡོད་ག་འཕྲོ་མཐུད་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ཨ་ནི་དོགས་སེལ་ཅིག་གནང་ད་ལགས། ཏེ་ན་ནིང་ནཱ་ཐེ་ར་ཏེ་ང་བཅས་ར་སོ་ནམ་ཚོང་ཁང་གཞི་བཙུགས་འབད་ནི་འབདཝ་ད་ལུ་ཏེ་འདི་ནང་ཡང་དོན་ཚན་ཁག་གསུམ་དེ་ཅིག་འདུག་ལགས། ད་དང་པ་ང་བཅས་ར་སོ་ནམ་གྱི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་གཞི་བཙུགས་འབད་མི་གི་སོ་ནམ་ཚོང་ཁང་འདི་ཚུ་གིས་ཏེ་མི་སྡེ་ལུ་གནམ་མེད་ས་མེད་ཁེ་ཕན་ལེགས་ཤོམ་ཅིག་སྦེ་འབྱུང་མ་ཚུགས་ཟེར། ཏེ་འདི་ཚུ་གི་ད་ཕར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་འདི་ཚུ་གི་སྲིད་བྱུས་དང་ལམ་ལུགས་ཏེ་ག་ར་ཏེ་བསྒྱུར་བཅོས་འབད་དོ་ཟེར། ཏེ་གཉིས་པ་ད་ང་བཅས་ར་ནཱ་ལས་ཕར་སོ་ནམ་ཚོང་ཁང་འདི་ཏེ་གཞུང་གི་ཁ་ཐུག་ལས་སྦེ་ལེན་ཞིནམ་ཏེ་འདི་ཚུ་ག་ར་ཞབས་ཏོག་གཞུང་གིས་ར་ཕུལ་ནི་ཟེར། ཏེ་ད་གསུམ་པ་ད་ང་བཅས་ར་ནད་ཡམས་ཀྱི་ཏེ་སྟབས་མ་བདེཝ་ཅིག་ཐོན་སྦེ་ཏེ་ད་ལྟོ་བར་ན་ཡང་ཏེ་ང་བཅས་ར་གི་འཆར་གཞི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་མ་ཚུགས་པར་ཏེ་ལུས་མི་འདི་ཨ་ནི་ཨིན་ཟེར། ཏེ་ནཱ་ལས་ཕར་འདི་ང་བཅས་ཁ་ཐུག་ལས་འདི་ཏེ་ཡར་ཞུ་བ་ཕུལ་ཕུལ་ས་ར་ཡོད། ཏེ་ད་ཨ་ནི་སེག་ཏེ་ན་དང་ཕན་ཏེ་ན་གི་ལམ་འདི་ཏེ་དེ་ང་བཅས་ཀྱིས་བལྟ་འབད་བ་ཅིན་ཏེ་དོམ་ཅིག་རྒེད་འོག་གཉིས་ལུ་ཕན་ཐོགས་ཡོད་ལགས། ཏེ་འདི་ནང་འདི་ཉིད་ལས་ད་ང་བཅས་ར་ས་དམར་རྒེད་འོག་གི་ཏེ་སྤྱི་འོག་བཞི་གི་མི་སེར་ལུ་ཏེ་ད་མི་སེར་ག་ར་ད་མི་རྩིས་དང་ཏེ་ཁྱིམ་འདི་ནཱ་འབདཝ་ཨིན། ཏེ་ས་གཞི་ག་ར་མར་སེག་ཏེ་ན་དང་ཕན་ཏེ་ན་འབད། ཏེ་འདི་གི་ལམ་འདི་གིས་ཁོང་ལུ་ཁེ་ཕན་རྒྱ་ཆེཝ་སྦེ་ར་ཡོད། ཏེ་མ་པ་ཨ་ནི་ང་བཅས་ཁ་ཐུག་ལས་འཆར་གཞི་12པ་གི་སྐབས་ལུ་ཏེ་འཆར་གཞི་གི་ལམ་ལུགས་དང་འཁྲིལ་ཏེ་གཙོ་རིམ་བཟུང་སྟེ་བལྟ་ཡི་ལགས། ཏེ་ཨིན་རུང་ད་རུང་ཧེ་མ་ནཱ་ལས་མར་ལམ་ཀི་ལོ་མི་ཊར་ཏེ་11ལྷགཔ་ཅིག་འདུག་ལགས། ཏེ་མ་དངུལ་འབད་བ་ཅིན་འབུམ་130དེ་ཅིག་འགྲོ་སོང་བཏང་སྟེ་གི་སྦེ་ཏེ་ཨ་ནི་འདི་ཚུ་ཏེ་ཧེ་མ་གི་འཆར་གཞི་11པ་དང་འཁྲིལ་འབད་བ་ཅིན་ཏེ་རྒེད་འོག་གི་འཆར་གཞི་ནང་ཡང་མིན་འདུག་ལགས། ང་བཅས་ར་ཡར་རྫོང་ཁག་ལྟེ་བ་གི་འཆར་གཞི་ནང་ཡང་མིན་འདུག། ཏེ་གཞུང་ལྟེ་བ་གི་འཆར་གཞི་ནང་ཡང་མ་ཚུད་པས་ལགས། ཏེ་འདི་ཚུ་ག་ར་ཏེ་ང་བཅས་ར་ནཱ་འདི་སྒང་གི་ཏེ་ང་བཅས་ར་འདེམས་ཁོངས་ཀྱི་ཏེ་རོགས་འདེམས་ངོ་གི་ཁ་ཐུག་ལས་སྦེ་ཏེ་ཐབས་ཤེས་ཀྱི་ཐོག་ལུ་ཏེ་མ་དངུལ་ཕར་ཚུར་ལས་འཚོལ་ཏེ་གི་སྦེ་ཏེ་གྲུབ་འབྲས་སྟོན་སྟོནམ་ཨིན་པས། ཏེ་ཧེ་མ་གི་འཆར་གཞི་11པ་ནང་མེད་འབདཝ་ད་ལུ་ཏེ་ནཱ་མར་ལཱ་འཕྲོ་མཐུད་མཇུག་བསྡུ་ནི་གི་ཏེ་ང་བཅས་ཁ་ཐུག་ལས་འཆར་གཞི་12པ་ནང་ལུ་ཏེ་འཕྲོ་མཐུད་བཙུགས་ནི་གི་ཏེ་གོ་སྐབས་མིན་འདུག། ཏེ་ད་ཨིན་རུང་ཏེ་ད་ལྟོ་ང་བཅས་ར་ནཱ་ས་དམར་གསང་སྦས་དགའ་སྐྱིད་གླིང་གི་ཏེ་འདེམས་ངོ་གི་ཁ་ཐུག་ལས་སྦེ་ཏེ་ཐབས་ཤེས་ཅིག་བཏོན། ཏེ་ང་བཅས་ལུ་བཀའ་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ནཱ་ལས་མར་ཏེ་འཕྲོ་མཐུད་ཀྱི་ལམ་གསར་སྦེ་ཅིག་རྐྱབ་གནང་ཟེར། འདི་གིས་ད་ང་བཅས་ར་བཟོ་རིག་གི་རྩིས་ཁྲ་དང་འཁྲིལ་ཏེ་མ་དངུལ་ཡོངས་བསྡོམས་ཏེ་ག་དེམ་ཅིག་འགྱོ་ཡི་ན་ཏེ་འདི་གི་དངུལ་རྩིས་ཅིག་ཕར་བཏོན་ཕར་ལུ་གཏོང་གནང་ཟེར། ཏེ་མ་གཞི་ང་བཅས་ར་ཨ་ནི་ས་དམར་རྒེད་འོག་དང་དགའ་སྐྱིད་གླིང་གི་ས་གནས་ས་ཁོངས་དང་འཁྲིལ་འབད་བ་ཅིན་ཏེ་སེ་ལེ་ལ་ལས་མར་བལྟ་སྟེ་ཏེ་ག་ར་དགའ་སྐྱིད་གླིང་རྒེད་འོག་ནང་ཚུདཔ་ཨིན་ལགས། ཏེ་ཨིན་རུང་ ནཱ་ལས་མར་བྱི་ལམ་ཚུན་ཚོད་ཏེ་ང་བཅས་ར་ས་མ་རྒེད་འོག་གི་ཁ་ཐུག་ལས་སྦེ་ཏེ་འགན་ཁུར་དང་འགན་འཁྲི་འབག་སྟེ་མར་བྱི་ལམ་ཚུན་ཚོད་ལཱ་ག་ར་ཏེ་མཇུག་བསྡུ་ཚར་ཡི། ཏེ་ད་བྱི་ལམ་ནང་ལས་ཏེ་དང་པ་ཅིག་སྟབས་མ་བདེཝ་ཅིག་འདུག། ཏེ་གཉིས་པ་རུང་ང་བཅས་ར་རྒེད་འོག་གི་ཏེ་ས་གནས་ས་ཁོངས་དང་འཁྲིལ་ཏེ་འབད་རུང་ཏེ་འདི་གི་འགན་ཁུར་དང་འགན་འཁྲི་ག་ར་མར་དགའ་འཁྱིལ་གླིང་རྒེད་འོག་ལུ་ཕོགཔ་མས་ལགས། ཏེ་ང་བཅས་ར་རྒེད་འོག་ཚོགས་སྡེ་གི་ཁ་ཐུག་ལས་ཏེ་གྲོས་ཆོད་ཅིག་བཏོན། ཏེ་ནཱ་ལས་མར་འཕྲོ་མཐུད་དེ་ཏེ་རོགས་དགའ་འཁྱིལ་གླིང་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་ཏེ་སེག་ཏེ་ནང་འབད་རུང་ཕན་ཏེ་ནང་འབད་རུང་ཏེ་ཁོང་གིས་སྦེ་ཐག་བཅད་འབད་དགོཔ་སྦེ་ཨ་ནི་སྦེ་བཞག་ཡི་ཟེར་ཞུ་ནི། ད་གཞན་མི་ད་ཅི་ནཱ་མ་ཚུད་མི་ཞིང་ཆུ་ལས་བརྟེན་འཐུང་ཆུ་ཡང་ཏེ་མི་ཐོབ་ནི་གི་ཉེན་ཁ་འོང་ནི་མས་ཟེར་བའི་གི་ལོ་རྒྱུས་ཅིག་འདུག། ཏེ་འདི་དང་རིགས་བསྒྲེས་ཏེ་གཞན་མི་ཏེ་མི་སྡེ་ཁག་འབག་གི་ཐད་ཁར་ལྷོདཔ་ད་རྒེད་འོག་བདག་སྐྱོང་གིས་ག་དེ་སྦེ་ཏེ་འབད་དོ་ག་ཨ་ནི་ཅིག། ད་ཅི་མ་དངུལ་གྱི་ཚད་གཞི་ལས་འབད་དེ་འབད་ས་ཅིག་རུང་ཏེ་ཕར་གྱི་ཞིང་ཆུ་དང་འཐུང་ཆུ་གི་འདི་ད་ཅི་འབོར་ཆེ་ཏོག་ཏོ་སྦེ་ཡོད་པས། ཏེ་གཅིག་འབདཝ་ད་ལུ་ཏེ་གཅིག་ནང་ལུ་ཏེ་གནོད་སྐྱོན་མ་པ་ལས་བྱུངམ་ཨིན་མས་ཟེར། ག་ཅི་སྦེ་ཟེར་བ་ཅིན་ས་གོ་ནང་ལས་འབད་རུང་ཨ་ཙི་སྟབས་མ་བདེ་ཁག་ཁ་ཏེ་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཏེ་ད་མ་དངུལ་གྱི་ཚད་གཞི་ལས་འབད་དེ་འབད་ས་ཅིག་རུང་ཞུ་ན་ནཱ་ད་ཞིང་ཆུ་དང་འཐུང་ཆུ་གི་འདི་ཏེ་སྟབས་གཅིག་ཁར་སྦེ་ཏེ་ལངམ་སྦེ་ཆུ་གི་འབད་རུང་སྤུས་ཚད་དང་ལྡནམ་སྦེ་ཏེ་དེ་སྦེ་ར་ཏེ་ཡོད་ཟེར། ཏེ་དེ་འབད་ནི་འདི་གིས་ད་ང་བཅས་ཀྱིས་ད་ལྟོ་ཏེ་ཞིང་ཆུ་དང་འཐུང་ཆུ་དང་གཅིག་ཁར་སྦེ་ཏེ་ཤུལ་ལས་ཡུན་བརྟན་འདི་གིས་ར་ཏེ་འབད་དེ་དེ་སྦེ་ར་ཏེ་ཧེ་མ་ཡང་དེ་སྦེ་བསམ་འཆར་དེ་སྦེ་བྱུང་བྱུངམ་ཨིན་ཟེར་ཞུ་ནི། ནཱ་རྒེད་འོག་གི་ཁ་ཐུག་ལས་འབད་བ་ཅིན་འདི་བརྒྱ་ཆ་70་དེ་ཅིག་འདི་ཨ་ནི་མི་སྡེ་ཁག་འབག་ལུ་ར་སྤྲོད་དོ་ལགས། ལགས་དེ་ཚུ་ད་ཨ་ནི་དེ་ལས་ཨ་ནི་བརྒྱ་ཆ་30་དེ་ཅིག་སྤྲོད་མ་ཚུགས་མི་འདི་མ་པ་ར་ཨ་ནི་མ་དངུལ་ར་འབོར་ཆེ་ཏོག་ཏོ་ཡོད་ནི་འདི་གིས་ཏེ་ཨ་ནི་མ་དངུལ་གྱི་ལམ་ལུགས་དང་འཁྲིལ་འབདཝ་ད་ལུ་ཨ་ནི་མ་པ་ར་ཀོན་ཊེཀ་ནང་སྦེ་སྤྲོད་དགོཔ་འབད་ནི་འདི་གིས་ཕར་ད་སྤྲོད་མ་ཚུགས་པས་ལགས། ཏེ་ང་བཅས་ག་དེ་སྤྲོད་ཚུགས་ཚུགསཔ་ཅིག་འདི་བརྒྱ་ཆ་70་དེ་ཅིག་འདི་ང་བཅས་མི་སྡེ་ཁག་འབག་ལུ་ར་སྤྲོད། ཁོང་གིས་ར་ལཱ་འབད་ད་ལྟོ་ཚུན་ཚོད་ཁོང་གིས་ར་གྲུབ་འབྲས་བཏོན་སྦེ་ཡོད་ལགས། ད་ད་རེས་ང་བཅས་ཀྱི་གྲོས་བསྡུར་གྱི་ལས་རིམ་འདི་ས་མ་རྒེད་འོག་གི་སྤྱི་འོག་ལྔ་གི་ས་ཁོངས་ནང་ལུ་གྲུབ་འབྲས་ཚུ་ག་དེ་སྦེ་བྱུང་སྟེ་ཡོད་ག། ཏེ་དེ་ལས་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ཏེ་འདི་གི་ཐབས་ལམ་ཚུ་ག་དེ་སྦེ་སྒྲིག་སྟེ་གི་སྦེ་ནཱ་ལས་ཕར་མི་སེར་ལུ་འཕྲལ་ཕུགས་གཉིས་ཀྱི་ཏེ་ད་ཐུགས་རྗེ་ལེགས་ཤོམ་སྦེ་གནང་སྟེ་གི་སྦེ་འབད་ཞིནམ་ད་ཏེ་ཕྱག་ལཱ་ཚུ་ག་དེ་སྦེ་མཛད་དེ་ཡོད་ག། ག་ར་གསལ་ཏོག་ཏོ་སྦེ་ཏེ་གི་སྦེ་རྒེད་འོག་ཁྲི་འཛིན་གོང་འོག་གཉིས་བདག་སྐྱོང་དེ་ལས་ནཱ་ཚོགས་པ་ལྔ་སྤྱི་འོག་ལྔ་གི་ཚོགས་པ་ལྔ་མི་སེར་ག་ར་གིས་ཏེ་ད་ལྟོ་ནཱ་ག་ར་ཏེ་ད་སྤྱི་ཚོགས་ལུ་སྦེ་ང་བཅས་ར་གྲོས་བསྡུར་མ་བཏུབ་བཏུབ་སྦེ་འབད་དེ་གི་སྦེ་ལས་རིམ་འདི་ཏེ་ད་ཕུལ་ཚར་ཡི། ཏེ་ད་ནཱ་ལས་ཕར་འབད་དེ་འབད་ས་ཅིག་རུང་དེ་བ་ལྷག་པའི་གི་གྲུབ་འབྲས་བྱུང་སྟེ་གི་སྦེ་ཏེ་ད་ལྟོ་ང་བཅས་ར་ལོ་ལྔ་པའི་འཆར་གཞི་12པའི་གི་ཏེ་ལོ་ངོ་ཕྱེད་དང་གསུམ་དེ་ཅིག་མས། དོ་རུང་ནཱ་ལས་ཕར་ཏེ་ད་ཕྱག་ལཱ་མཛད་ནི་གི་དུས་ཚོད་ཏེ་ད་ཡུན་རིངམོ་སྦེ་ར་འདུག། ཏེ་དུས་ཚོད་ཀྱི་ནང་ལུ་ཡང་དོ་རུང་ལྷག་ལུས་ཡོད་མི་འདི་ཚུ་ཏེ་ལེགས་ཤོམ་སྦེ་གྲུབ་ཚུགས་པའི་གི་ཏེ་ད་ང་བཅས་ཁ་ཐུག་ལས་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་གཅིག་ཁར་ཏེ་ནཱ་བུ་དུས་ཚོད་བཏོན་བྱོན་གནང་། དེ་ལས་ཕྱག་ལཱ་མ་ཧེ་ཙམ་ཅིག་ཡོདཔ་འོང་ལགས། ང་བཅས་ཀྱིས་ཞུ་བ་འབད་བཞིན་དུ་བྱོན་གནང་མི་དང་ལས་རིམ་གཟིགས་མི་ག་ར་ལུ་ཏེ་བཀའ་དྲིན་ཆེ།